དེ་ལས་ཨ་ནི་བཟུམ་སྦེ་ར་ཏེ་ཡབ་བསྟན་པའི་ཉི་མ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཕྱི་སྒང་ལྷོ་ལུ་བཞུགས་ཞིནམ་ལས་ཡུདཔ་ཅིག་ཧ་ལམ་ལོ་གསུམ་དེ་ཅིག་གི་བཞུགས་མ་ཚུགས་པས་མས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཡུན་མ་རིངམ་ཅིག་གི་བར་ན་ཀོ་ལུ་ཏེ་བོད་ལུ་ཡབ་བསྟན་པའི་ཉིམ་ཏེ་དགོངས་པ་རྫོགས་སོ་ནུག་ཟེར། ཏེ་མ་པ་ཏེ་ཡབ་བསྟན་པའི་ཉིམ་ཁོ་ར་རྡོ་རྗེ་འཛིན་པ་ཆེན་པོ་ཨིན་མས། བསྐྱེད་རྫོགས་ཀྱི་ཉམས་ལེན་ལུ་མངའ་བརྙེས་པའི་ཧེ་རུ་ཀ་སྐུ་དངོས་ཨིན་མས་སྨོ་ལགས། ཏེ་དོན་གྱི་ངོ་བོ་ལུ་ཏེ་ཁོ་ལུ་ཏེ་གཤགས་ནི་ལ་སོགས་པའི་གི་རྣམ་གཞག་ཏེ་ག་ཏེ་འོང་ནི་ཨིན་རུང་ཡང་ང་བཅས་ར་ཏེ་ད་ལྟོ་རྣམ་པར་མ་དག་པའི་ངོ་ནང་ལུ་ཏེ་ད་འབྱུང་བ་བཞི་ཏེ་ད་ཁམས་དྲུག་ལྡན་གྱི་ཕུང་པོ་འདི་ཏེ་ནཱ་འཇིག་རྟེན་ནང་ལུ་ཚར་གཅིག་སྐྱེས་ཚར་བའི་མཐའ་མ་ལུ་ཏེ་རང་བཞིན་གྱིས་ཤི་ནི་འདི་ཏེ་ང་བཅས་ར་ཏེ་ད་དངོས་པོ་གི་ཆོས་ཉིད་བཟུམ་ཅིག་སྦེ་ཡར་སོ་དོ་སྨོ། ད་ཨ་ནི་སྦེ་འབད་ནི་འདི་གིས་ཏེ་ཡུདཔ་ཅིག་ཧ་ལམ་ཡབ་བསྟན་པའི་ཉིམ་དགུང་ལོ་54་བཞེསཔ་ཅིག་འོང་ནི་མས། ག་ཅི་སྨོ་ཟེར་བ་ཅིན་དཔལ་འབྲུག་པ་རིན་པོ་ཆེ་ང་བཅས་འབྲུག་ལུ་བྱོན་མི་སྒང་དཔལ་ང་བཅས་ལུ་ཡབ་བསྟན་པའི་ཉིམ་དགུང་ལོ་51་ཨིན་མས་པ། ད་ཨ་ནི་ལོ་གསུམ་དེ་ཅིག་གི་རྒྱབ་ཁ་ལས་དགོངས་པ་རྫོགསཔ་མས་པ། ད་ཨ་ནི་འབདཝ་ད་ལུ་ཏེ་ད་བོད་ལུ་ཏེ་ཡབ་བསྟན་པའི་ཉི་མ་ཏེ་དགོངས་པ་རྫོགས་སོ་ནུག་ཟེར། དེ་ལས་འབད་ཏེ་གནམ་མེད་ས་མེད་ཀྱི་ཚ་གྱང་ཐུག། ད་ཁོ་ར་ལུ་ཡུམ་འདི་ནི་ཧེ་མ་ལས་དགོངས་པ་རྫོགས་སོ་ནུག། ཏེ་ཚེ་འདི་ལུ་བཀའ་དྲིན་ཆེ་ཤོས་ཁོ་རའི་གི་ཏེ་ད་ང་བཅས་ར་འཇིག་རྟེན་གྱི་ཁ་ཐུག་ལས་བྱས་པ་ཅིན་ཏེ་དྲིན་ཅན་གྱི་ཕམ་མས། ཆོས་ཀྱི་ཁ་ཐུག་ལས་བྱས་པ་ཅིན་རིགས་ཀྱི་བདག་པོ་རྩ་བའི་བླ་མ་ངོ་མ་འདི་ཏེ་ཡབ་བསྟན་པའི་ཉིམ་ཁོ་ར་ཨིན། ཨིན་མས། ད་ཨ་ནི་སྦེ་འབད་ནི་འདི་གིས་ད་གནམ་མེད་ས་མེད་ཀྱི་ཏེ་ད་ཐུགས་འཁྲུལ་སྣང་ལངས། ཏེ་འབད་གེ་ཟེར་བ་འབད་ཐབས་ག་ནི་མེད། དེ་འོག་ལས་ཏེ་ཡབ་ཡར་བོད་ལུ་སྦེ་ཏེ་དེ་ལས་ད་ཚ་ང་ཏེ་ཏེ་ཁོ་རའི་གི་ཕྱག་ཞུ་མི་ང་ཡི་ཏེ་ད་འདི་ཚུ་བཏང་སྟེ་གི་སྦེ་ཏེ་བོད་ལས་སྦེ་དེ་ལས་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་འདི་ཚུ་ད་ད་རུང་ཏེ་ད་ང་བཅས་ར་གསང་བ་གིས་སྦེ་འབད་དགོ་པས་ཨིན་མས། ཏེ་ཕྱི་ཁ་ལུ་འུར་སྒྲ་ཤིག་ཤིག་སྦེ་འབད་ནི་མིན་ནུག། ད་ཨ་ནི་གསང་ཐབས་ཀྱིས་སྦེ་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་ར་ལུང་ལས་སྦེ་ཏེ་ནཱ་རྟ་མགོ་ལུ་བཞུགས། ཏེ་ཁོ་ར་སྐུ་མཚམས་བཞུགས་སའི་གི་བྱག་ཕུག་ནང་ལས་སྦེ་ཏེ་དེ་ལས་ཏེ་དེ་ནང་ལུ་ཏེ་ད་དཀྱིལ་འཁོར་འདི་ཚུ་མཆོད་རྫས་འདི་ཚུ་མ་བཏུབ་བཏུབ་སྦེ་བཀྲམ། ཏེ་ཡབ་བསྟན་པའི་ཉི་མའི་གི་ཏེ་སྐུ་གདུང་འདི་དེ་ནང་ལུ་བཞུགས་སུ་གསོལ། ཏེ་ཕྱི་ནང་གསང་བའི་གི་མཆོད་སྤྲིན་དཔག་ཏུ་མེད་པ་ཕུལ་ཏེ་གི་སྦེ་ཏེ་ཉིན་དུ་ཟླ་བརྗེ་སྟེ་གི་སྦེ་ཏེ་ད་གཙོ་བོ་དཔལ་འཁོར་ལོ་སྡོམ་པ་དང་བླ་མ་མཆོད་པ་སྒྲོལ་མ་ཏེ་དེ་ཚུ་གི་བསྐྱེད་རྫོགས་ལུ་བརྟེན་ཏེ་གི་སྦེ་ཏེ་ད་སྐུ་ཚེ་གི་རིམ་པ་འདི་ཚུ་ཡང་ཏེ་རིམ་པ་བཞིན་དུ་སྦེ་བཟུང་། ད་ཨ་ནཱ་ལས་སྦེ་དེ་ལས་ཏེ་ང་བཅས་ར་སྐུ་གདུང་གི་ཞུགས་ཏེ་ད་སྐུ་གདུང་མེ་མཆོད་ད་ཨ་ནི་རྟ་མགོ་གནས་ནང་སྦེ་ར་ཕུལ་ཕུལཝ་ཨིན་མས་པ་ལགས། ད་ཨ་ནི་སྦེ་རྟ་མགོ་གནས་ནང་ལུ་ཏེ་ཕུལ་བའི་གི་གནས་སྐབས་ནང་ལུ་ཏེ་དཔལ་འཁོར་ལོ་སྡོམ་པའི་གི་ཆོ་ག་གི་སྒོ་ལས་དེ་ལས་ཏེ་སྐུ་གདུང་མེ་མཆོད་ཕུལཝ་ད་ལུ་དེ་ལས་ཏེ་གནམ་མེད་ས་མེད་ཀྱི་རྟགས་མཚན་འདི་ཚུ་བཟང་པོ་ཐོན། ཏེ་ད་ནམ་མཁའ་ལུ་འཇའ་སྤྲིན་འཁྱིལ། དེ་ལས་ཏེ་མེ་ཏོག་གི་ཆར་ར་བབས། མི་འདི་ཚུ་གིས་མཐོང་ས་ལུ་ར་ཏེ་ད་ལྷག་པར་དུ་ཡང་སྐུ་གདུང་གི་དབུ་ཐོད་འདི་ཚུ་ཏེ་ཨ་ནི་སྦེ་མེ་མ་བཞེས་པར་མར་བོ་འདི་གི་དབུ་ཐོད་ཀྱི་ནང་ཁོག་ནང་ལུ་ཀླདཔ་འདི་ཚུ་ཏེ་སྐྱ་ཏིང་ཏིང་སྦེ་འཁྱིལ་འོངམ་ད་ཨ་ནི་ཀླད་པའི་གི་ནང་ལུ་ཏེ་ད་ཡིག་གཟུགས་མ་འདྲཝ་ཏེ་ང་བཅས་ར་བོད་ཡིག་བཟུམ་རྒྱ་གར་གྱི་ལཉྫ་བཟུམ་མཁའ་འགྲོ་གི་བརྡ་ཡིག་བཟུམ་སྦེ་ད་ཨ་ནི་འདི་ཚུ་ཏེ་བྱུང་། ཏེ་དེ་ནང་ལུ་ཏེ་ང་བཅས་ར་ཏེ་ད་ག་ཅི་ལོ་དཔལ་འབྲུག་པ་རིན་པོ་ཆེ་ཁོ་ར་ཡང་ཏེ་ཐུགས་ངོམས་པ་མེད་པའི་ཚུལ་གྱིས་ལོག་ཅི་ལོག་ཅི་ར་དེ་ལས་ཏེ་ཨ་ནི་ལུ་གཟིགས་པའི་གི་ལོ་རྒྱུས་ཡོད་ལགས། ད་ཨ་ནི་གི་དབུ་ཐོད་འདི་ལུ་གཟིགས། དེ་ལས་གཞན་ཡང་ཏེ་ད་ང་བཅས་ར་དེ་ནང་ལས་ལྷ་སྐུ་དང་རིང་བསྲེལ་ད་རྣམ་པ་མ་འདྲཝ་ཏེ་ལེ་ཤ་ཅིག་ར་ཏེ་དེ་སྦེ་ཏེ་བྱུང་སྟེ་གི་སྦེ་ཏེ་ཨ་ནི་སྦེ་འབད་ནུག་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་སྦེ་ཏེ་ད་སྐུ་གདུང་མཆོད་རྟེན་བཞེངས་ནི་གི་ཏེ་ཐུགས་ཀྱི་དགོངས་པ་གཏད་ཨིན་མས། ཏེ་ད་དེ་སྦེ་མི་བཏུབ། ཡབ་རིན་པོ་ཆེ་གིས་ད་སྐུ་གདུང་མཆོད་རྟེན་བཞེངས་ནི་ཨིན་ཟེར། ད་ཨ་ནི་སྐུ་གདུང་མཆོད་རྟེན་བཞེངས་ནི་གི་དོན་དག་ལུ་སྦེ་ཏེ་ད་ཨ་ནི་རིང་བསྲེལ་དང་དེ་ལས་ལྷག་པར་དུ་དབུ་ཐོད་དེ་ལས་ཨ་ནི་ཕྱག་ཞབས་ཀྱི་ཞབས་ངོ་ར་གཉིས་ཡར་ཞལ་གྱི་རུ་ཏོ་ཧ་ལམ་ཆ་ཚང་ཡོད་ཟེར་མས། ཆ་མཉམ་ར་སྐུ་ཡི་གི་སྐུ་ཚིགས་ཀྱི་རུས་འདི་ཚུ་ག་ཏེ་ཐོབ་ཐོབ། ཏེ་དེ་ཚུ་ལས་ཏེ་ང་བཅས་ར་ད་ལྷ་སྐུ་གི་རྣམ་པ་མ་འདྲཝ་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་དེ་སྦེ་ཡོདཔ་འོང་ནི་མས་ལགས། ད་ཨ་ནི་སྦེ་ཏེ་ཐ་ན་གཞན་འདི་ལུ་ཏེ་ཡབ་བསྟན་པའི་ཉི་མའི་གི་སྐུ་འདྲ་འདི་ཚུ་ཡང་ང་བལྟ་བ་ཅིན་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་བཟོ་ར་ཨིན་དོ་མས། ད་ཨ་ནི་བཞེངས་ཏེ་དེ་གུ་ལུ་ཞལ་མཇལཝ་འདི་ཚུ་ཡང་ཡབ་བསྟན་པའི་ཉིམ་ཁོ་རའི་གི་སྐུ་གཟུགས་གུ་ལས་འབད་བའི་གི་ཞལ་མཇལཝ་ངོ་མ་འདི་ཚུ་བཙུགས་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་མས་ལགས། ད་ཨ་ནི་སྦེ་བཙུགས་པའི་གི་སྐུ་མདུན་ལུ་ད་ཅི་དཔལ་འབྲུག་པ་རིན་པོ་ཆེ་ཁོ་ར་གནམ་མེད་ས་མེད་ཀྱི་ཐུགས་ཁྲོས། ད་ཡབ་འདི་ཨ་ནེམ་ཅིག་སྦེ་ཏེ་དགོངས་པ་རྫོགས་དགོ་མི་འདི་ད་སྡེ་སྲིད་གཙང་པ་གི་ཏེ་ཇུས་ལས་བརྟེན་ཏེ་གི་སྦེ་ཏེ་འོང་ནི་ཨིན་མས་ཟེར་སྨོ། ད་ང་གིས་ཏེ་ད་ཡར་ལས་མར་ནཱ་དེ་སྦེ་ཏེ་ལྷོ་ཡི་གི་རྒྱལ་ཁམས་ནང་ལུ་ཏེ་ནཱ་ཏེ་ད་ཕྱོགས་གཏོགས་ཟེར་སླབ་མས་སྨོ། ཏེ་ད་ནཱ་ལུ་ཕེབས་པའི་གི་ཏེ་ཤུལ་མ་ལུ་ཏེ་སྡེ་སྲིད་གཙང་པ་ལུ་ཡང་ད་རུང་ཏེ་ང་གིས་ནཱ་ལས་ཡར་བཀའ་ཤོག་གི་ལན་འདི་ཚུ་ཏེ་ད་དབུ་སྐམ་སི་སི་སྦེ་ཕུལ། དེ་ལས་སྦེ་དམག་འདི་ཚུ་རྐྱབ། དམག་གིས་ཏེ་ཁོང་གིས་ང་ལུ་གླགས་མ་ཁེལཝ་ད་ལུ་ད་ང་ལུ་མ་པ་ལས་ཁོང་གིས་གླགས་མི་ཁེལ་བས་མནོ་ཞིན་ན་ད་ངེ་གི་ཡབ་འདི་ལུ་ཁོང་གིས་མ་བཏུབ་ཅིག་འབད་འབདཝ་འོང་ནི་མས་ཟེར། ད་ཐུགས་ཀྱི་དོགས་པ་གནམ་མེད་ས་མེད་བཞེས། ད་ཨ་ནེམ་ཅིག་ཡབ་ལུ་ཏེ་བྱུང་དགོ་མི་འདི་ད་ངེ་གི་ཐོདཔ་ལས་བརྟེན་ཏེ་ཨིན་ཟེར་ཁོ་ར་ཏེ་གནམ་མེད་ས་མེད་ཀྱི་བློ་འགྱོད་པ་སྐྱེས་ཏེ་གི་སྦེ་ཏེ་ད་ང་གིས་ཨ་ནེམ་ཅིག་འདི་སྡེ་སྲིད་གཙང་པ་ལུ་ཏེ་ད་སྲ་ཀྲག་ཀྲ་སྦེ་མ་འབད། ཁོ་ལུ་མ་འགྱོད་སྦེ་འབད་འབདཝ་འབད་བ་ཅིན་ཏེ་ད་ལྟོ་ངེ་གི་ཡབ་ལུ་ད་ཨ་ནི་བཟུམ་མའི་གི་ཏེ་འདི་ཚུ་ད་ལྟོ་བྱུང་དགོ་མི་ཨིན་ཟེར་ཨིན་མས། ད་ ད་ཨ་ནི་སྦེ་ཏེ་དེ་ལས་ད་ཨ་ནི་ཆ་མཉམ་ར་ད་ང་ལས་བརྟེན་ཏེ་ཨིན་སྨ་རེ་ཟེར། ཏེ་ཅིག་དེ་ལས་ཏེ་ང་བཅས་ར་ཕ་དང་བུ་ཟེར་མི་འདི་ད་ཚེ་ལན་ཚེ་གཅིག་ནང་གི་ད་ཕ་བུ་ཟེར་མི་འདི་གནམ་མེད་ས་མེད་ཀྱི་འབྲེལ་བ་ག་ཅི་གི་ཐད་ལས་འབད་ས་ཅི་རུང་སྨོ། སྨོན་ལམ་གྱི་ཐད་ལས་འབད་ས་ཅི་རུང་ཤ་རུས་ཀྱི་ཐད་ལས་འབད་ས་ཅི་རུང་བརྩེ་གདུང་གི་ཐད་ལས་འབད་ས་ཅི་རུང་དམ་ཚིག་གི་ཐད་ལས་འབད་ས་ཅི་རུང་ཕ་དང་བུ་ཡི་གི་འབྲེལ་བ་འདི་གཞན་དང་མ་འདྲཝ་ཅིག་ཡོདཔ་ཏེ། དེ་ལས་བརྟེན་ཏེ་གིས་སྦེ་ཏེ་ཡབ་ཞལ་མ་མཇལ་བར་ཏེ་ཁོ་ར་ནཱ་གཞན་གྱི་གཡུས་ཁ་ལུ་བཞུགས། ཡབ་འདི་ཡར་ཏེ་ད་ཏེ་ཡུམ་འདི་ཧེ་མ་ལས་དགོངས་པ་རྫོགས་སོ། དེ་ལས་ཏེ་ད་ཁོ་ར་ལུ་ཡོད་རུང་མེད་རུང་སྲས་གཅིག་གིས་མིན་ནུག་ཟེར། ཏེ་ཁོ་ར་གཤགསཔ་ད་ལུ་དེ་གདོང་ཁར་མེད་པར་ད་ཨ་ནི་སྦེ་ད་ང་ཡབ་ཀྱི་ཞལ་ཅིག་ར་མཇལ་མ་ཚུགས་པར་ཏེ་གཤགས་ཅི་ཟེར། དེ་ལས་ཏེ་ཡབ་ཀྱི་སྐུ་འདྲ་འདི་ཚུ་བཞེངས། ཏེ་ལྟ་བུ་ན་བུ་ཏེ་མཆོདཔ་དཀར་མེ་འདི་ཚུ་བརྒྱ་ཕྲག་བརྒྱ་རྩ་སྦེ་ཕུལ། ཏེ་བཤགས་པ་ཕུལ། དེ་ལས་ཏེ་སྐུ་བསྟོད། ཏེ་ད་ཡབ་བསྟན་པའི་ཉི་མ་ཁོ་རའི་གི་སྐུ་བསྟོད་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཀྱི་ཟེར་མི་འདི་ཚུ་ཡང་ནས་ཡང་དུ་བསགས། དེ་དང་གཅིག་ཁར་ལུ་ཡིག་བརྒྱ་འདི་ཚུ་ག་དེ་དྲག་དྲག་དག་ཚང་ཏེ་བཤགས་པ་ཕུལ་ཏེ་གིས་སྦེ་ཏེ་ད་ཡུདཔ་ཅིག་ལས་ཏེ་ཁོ་རའི་གི་ཐུགས་ཀྱི་ཉམས་སྣང་ནང་ལུ་ཏེ་ཡབ་བསྟན་པའི་ཉི་མ་བྱོན་ཏེ་གིས་བུ་ཆུང་བུ་ཆུང་ད་འབདན་བཏུབ་པས། ད་ཁྱོད་ཀྱིས་བཤགས་པ་ད་ཁྱོད་ནི་སུ་འགྱོད་པ་སྐྱེ་མི་དགོ་ཟེར། ད་ཁྱོད་ཀྱིས་ཏེ་ད་ང་བཅས་ར་ཏེ་བཤགས་པ་ཟེར་མི་གི་སྙིང་པོ་ངོ་མ་འདི་འགྱོད་པ་འདི་མས་པ་ཏེ་སྨོ། འགྱོད་པ་མེད་ན་བཤགས་པས་མི་དག་པས། སྔ་ཕྱིར་འགྱོད་སྔ་ཕྱིར་སྡིག་པ་ཁོང་དུ་དུག་སོང་ལྟར། ངོ་ཚ་འཇིགས་སྐྲག་འགྱོད་པ་ཆེན་པོས་བཤགས་ཟེར། ཏེ་ད་བཤགས་པའི་གི་སྙིང་པོ་འདི་འགྱོད་པ་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་བཤགས་པ་འདི་ཁ་ལས་ག་དེ་སྦེ་ར་བཤགས་པ་ག་ཅི་ར་བཏང་དགོ་རུང་བཏང་། དྲི་མེད་བཤགས་རྒྱུད་བཏང་དགོ་རུང་བཏང་། བླམ་རྡོ་རྗེ་འཛིན་འདོན་དགོ་རུང་འདོན། ག་ཅི་ར་བཏང་རུང་ཏེ་ནང་ཁོག་ནང་ལུ་ཏེ་ཨ་ནི་འགྱོད་པ་འདི་མེད་པ་ཅིན་ཏེ་བཤགས་པ་འདི་ཏེ་མི་འགྱོ་ཟེར། ཨ་ནི་བཟུམ་སྦེ་ད་ཁོ་ར་ཏེ་ད་གནམ་མེད་ས་མེད་ཡབ་འདི་ལུ་ཐུགས་ཀྱི་འཕྲེང་། ཏེ་ང་བཅས་ར་སེམས་ཀྱི་སྐྱོ་སྣང་ཕ་བུ་ཁ་བྲལ་ཡི་གི་སྡུག་བསྔལ། ལྷག་པར་དུ་ཏེ་ད་ངེ་གི་ཏེ་ད་བྱ་སྤྱོད་ལས་བརྟེན་ཏེ་གིས་ཡབ་ལུ་ཨ་ནེམ་ཅིག་བྱུང་ཡི་ཟེར་མི་ཅིག་ཏེ་ཐུགས་ལུ་གནམ་མེད་ས་མེད་ཀྱི་འགྱོད་པ་དཔག་ཏུ་མེད་པ་ཅིག་བྱུང་སྟེ་གིས་སྦེ་ཏེ་བཤགས་པ་ཕུལ་ལས་བརྟེན་ཏེ་གིས་སྦེ་ཏེ་ཡུདཔ་ཅིག་ལས་བཤགས་པ་དག་སྟེ་གིས་སྦེ་མ་དེ་ལས་ཏེ་ག་ཅི་ལོ་ཡབ་རིན་པོ་ཆེ་བསྟན་པའི་ཉི་མ་གིས་དེ་ལས་ཏེ་དག་སྣང་ནང་ལུ་ཞལ་སྟོན་ཏེ་བུ་ཆུང་ད་བཏུབ་པས་སྨ་རེ། ད་ཁྱོད་ཀྱིས་ཏེ་ད་ཆ་མཉམ་ར་དག་པས་ཟེར་གྱི་གསུང་གི་གནང་བ་ཐོབ་པའི་གི་དེ་ཚུ་ཡང་ཏེ་ཕར་རྒྱལ་སྲས་གདུང་འཛིན་སྤྲུལ་སྐུ་གི་རྣམ་ཐར་ནང་ལུ་ཡང་དེ་སྦེ་འདུག་ཟེར་མས། ཞུན་ཐིགས་གདུང་ལས་སྐུ་འདྲ་རིན་པོ་ཆེ། ཤིན་ཏུ་ཚ་ཞིང་མཚོན་པ་བཞེངས་ནས་སུ། ཡབ་མཆོག་རྗེས་སུ་ལུས་པའི་འགྱོད་བཤགས་ལ། ཉིན་མཚན་མེད་པར་འབད་པའི་ཐུགས་ཉམས་ལ། ཡབ་རྗེ་བྱོན་ནས་ཚངས་པའི་གནང་བ་བྱིན། བུ་ཆུང་ཉེས་བྱས་ཐམས་ཅད་དག་གོ་གསུངས་ཟེར། ད་ཨ་ནི་སྦེ་གསུངས་གསུངསམ་མས་པ། ད་ཏེ་ཡབ་བསྟན་པའི་ཉི་མ་གི་ཁོ་རའི་གི་སྐུ་འདྲ་དེ་ཏེ་ཁོ་རའི་གི་སྤུ་ཐེ་དང་དེ་ཚུ་ལས་བརྟེན་ཏེ་བཞེངས། དེ་ལས་ཨ་ནི་བཞེངས་པའི་གི་སྤྱན་སྔ་ལུ་ཏེ་ཡབ་མཆོག་རྗེས་སུ་ལུས། ཏེ་ང་ར་ནཱ་ལུ་འོང་། ཏེ་ངེ་གི་བྱ་སྤྱོད་ལས་བརྟེན་ཏེ་གིས་ཁྱོད་ལུ་ཨ་ནི་སྦེ་བྱུང་ཡི་ཟེར་མི་གི་འགྱོད་པ་གིས་དུས་ཉིན་མཚན་མེད་པར་ཏེ་མཆོད་པ་ཕུལ་བཤགས་པ་ཕུལ་ལས་བརྟེན་ཏེ་གིས་སྦེ་ཏེ་ཡབ་བསྟན་པའི་ཉི་མ་ཁོ་རའི་ཏེ་དཔལ་འབྲུག་པ་རིན་པོ་ཆེ་གི་གནས་དང་ཡུལ་སུ་འདྲེས་པའི་གི་ཉམས་སྣང་ལུ་བྱོན་ཏེ་གིས་སྦེ་བུ་ཆུང་ཟེར་ད་འབདན་ཁྱོད་ཀྱི་ཉེས་པ་ཆ་མཉམ་ར་དག་པས་སྨ་རེ་ཟེར། ད་ཨ་ནི་སྦེ་གསུངས་མི་གི་ཏེ་ད་དག་སྣང་འདི་ཚུ་ཡང་བྱུང་། ཨ་ནི་མ་བྱུང་ནང་འཁོད་ལུ་ཏེ་བཤགས་པ་ཕུལ་ཏེ་གིས་སྦེ་ཏེ་ཡོད་པས་ཟེར་མས་པ་སྨོ་ལགས། ད་ཨ་ནི་སྦེ་མཛད་དེ་གིས་སྦེ་ཏེ་དེ་ཚུ་ཡང་ག་ར་དག། ད་དེ་གིས་མ་ཚད་ཏེ་ཡབ་རིན་པོ་ཆེ་གཤགས་སོ་ནུག་ཟེརཝ་ཅིག་དེ་ལས་ཏེ་ད་ང་བཅས་ར་ད་ཡར་བོད་ལུ་ཡོད་པའི་གི་དབུས་གཙང་གི་ཆོས་སྡེ་ཆ་མཉམ་ནང་ལུ་ཏེ་དེ་ལས་འབུལ་ངོ་བསྔོ་བ་ཐུགས་སྨོན་འདི་ཚུ་གནང་ནི་གི་བསྔོ་རྟེན་སྐྱབས་འཇུག་མ། དེ་བཟུམ་སྦེ་ཏེ་ང་བཅས་ར་ལྷོ་མོན་ཁ་བཞི་གི་ནང་ལུ་ཡོད་པའི་གི་ད་ཆོས་ལུགས་ང་བཅས་ར་དེ་ག་ལས་ར་ས་སྐྱ་དགེ་ལུགས་རྙིང་མ་བཀའ་བརྒྱུད་ལ་སོགས་པའི་གི་ཏེ་རིས་མེད་ཀྱི་ད་ཆོས་ལུགས་ཆོས་སྡེ་དང་སྒྲུབ་སྡེ་འདི་ཚུ་ནང་སྦེ་ཏེ་ད་ཡབ་བསྟན་པའི་ཉི་མ་གི་དགོངས་རྫོགས་ལུ་དམིགས་ཏེ་གིས་སྦེ་ཏེ་ད་ལོ་གྲངས་ཟླ་ཚེས་སྐུ་ཚེ་འདི་ཚུ་དང་འཁྲིལ་ཏེ་གིས་སྦེ་དེ་ནང་སྦེ་མང་འགྱེད་ཆང་འགྱེད་དེ་ལས་ནཱ་བསྔོ་རྟེན་ཏེ་དེ་སྦེ་ང་བཅས་ར་ཏེ་ད་མར་མེ་ལ་སོགས་པ་ཕུལ་ནི་འདི་ཚུ་ཡང་ཏེ་དེ་སྦེ་ཕུལ་གྱི་ཁར་ལུ་ཏེ་ཡབ་བསྟན་པའི་ཉི་མ་འདི་ངོ་མ་འདི་ཏེ་དགོངས་པ་རྫོགས་ནི་འདི་ཏེ་ཟླཝ་གསུམ་པའི་གི་ཚེས་21ལུ་ཏེ་21ལུ་དགོངས་པ་རྫོགས་རྫོགསཔ་ཨིན་པས། ད་ཨ་ནི་གུ་ལུ་ལྟ་བུ་ན་བུ་ཏེ་སྐུ་མཆོད་བཟུང་ནི་གི་བཙུགས། ཏེ་ང་བཅས་ནཱ་སྤུ་ན་ཁ་རྫོང་ནང་འབད་ས་ཅིག་རུང་ཏེ་ཕར་ལས་གསོལ་ཐབ་ནང་བྱོན་རནམ་ད་གི་བུམོ་འདི་ཐང་ཐང་མ་འདི་ཡབ་བསྟན་པའི་ཉི་མའི་སྐུ་མཆོད་ཀྱི་བཞུགས་འདུག་མས་པ་ཏེ་སྨོ། ད་དེ་བཟུམ་སྦེ་ང་བཅས་ར་སྤ་རོ་གི་རབ་སྡེ་དང་དབང་འདུས་ཀྱི་རབ་སྡེ་འདི་ཚུ་ནང་སྦེ་ཏེ་ཡབ་བསྟན་པའི་ཉི་མའི་གི་སྐུ་མཆོད་འདི་ཏེ་ད་ཨ་ནི་ཟླཝ་གསུམ་པའི་གི་21གི་ཟེར་བཟུང་ནི་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་ཨ་ནི་ད་སྤྱིར་བཏང་གི་ང་བཅས་ར་ཡབ་བསྟན་པའི་ཉི་མ་དགོངས་པ་རྫོགས་པའི་གི་སྤྱི་ལོ་འདི་ཨ་ནི་ཡར་བོད་ལུ་སྡེ་སྲིད་གཙང་པ་དང་གཅིག་ཁར་ད་ཨ་ནི་སྦེ་གི་ལོ་ནང་ར་མེན་པ་སྨོ་ཤིག། སྤྱི་ལོ་མེན་དེ་གི་ཤུལ་ཤུལ་མེན། སྤྱི་ལོ་1619ལུ། ད་སྤྱི་ལོ་འབད་བ་ཅིན་སྤྱི་ལོ་1619། ཏེ་རང་ལུགས་ཀྱི་གནམ་ལོ་འབད་བ་ཅིན་ས་ལུག་ཟླཝ་གསུམ་པའི་གི་ཚེས་21ལུ་ད་ཨ་ནི་སྦེ་ཏེ་དགོངས་རྫོགས་རྫོགསཔ་ཨིན་མས་ཟེར་མས་པ། ཏེ་ ད་ཨ་ནི་གི་སྐབས་ལུ་ད་ཏེ་ད་འདི་ལ་ལུ་ཅིག་གིས་ཡབ་བསྟན་པའི་ཉི་མ་འདི་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱི་ཀྲོང་ཀྲོངམ་ཨིན་ཟེར་གྱི་ལོ་རྒྱུས་ཅིག་ཡོད་ཟེར་མས་པ། དེ་སྦེ་ཐོན་དགོ་མི་འདི་ག་དེ་སྦེ་འདུག་ཟེར་བ་ཅིན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ནཱ་འབྲུག་ལུ་རྒྱབ་ཐལ་འབད་ཞིནམ་ལས་ཏེ་ནཱ་ལས་ཡར་ད་བཀའ་ཤོག་གི་ལན་འདི་ཚུ་ཡང་ཏེ་ཨ་ག་ར་ག་སྦེ་ག་ར་རེ་སྦེ་ཕུལ། ཏེ་དམག་རྐྱབ་སྟེ་འབད་ས་ཅིག་རུང་དམག་གིས་ལཱ་མ་ཁེལ་བའི་སྒང་ལས་ཏེ་ཡར་བོད་ལུ་གནམ་མེད་ས་མེད་གདུག་རྩུབ་སྟོན་སྟོན་འོང་ནི་མས་པ་གཙང་པ་ཕུན་ཚོགས་རྣམ་རྒྱལ་གྱིས། དེ་ལས་ལྷག་པར་དུ་ཏེ་ད་ཨ་ནི་ང་བཅས་ལུ་བྱ་དམ་པད་དཀར་བཀྲ་ཤིས་ཟེར་མི་འདི་མཁས་གྲུབ་ལྷ་དབང་བློ་གྲོས་ཀྱི་ཉེ་གནས་ཨིན་པས། ད་ཨ་ནི་ཁོ་གིས་མཛད་པའི་གི་རྣམ་ཐར་ཏེ་ང་བཅས་ལུ་གདུང་འཛིན་རྒྱལ་སྲས་རིན་པོ་ཆེ་གི་ཏེ་ད་རྣམ་ཐར་ཟེར་མི་འདི་ཁ་གསལ་ཤོས་ཅིག་སྦེ་བཞགཔ་ཨིན་མས་པ། ད་ཨ་ནཱ་ལུ་ཡང་ཨ་ནི་སྦེ་འདུག་ཟེར་མས་པ། དེ་སྒང་ལུ་ཏེ་ད་གཞན་འདི་ལུ་མཁས་གྲུབ་ལྷ་དབང་བློ་གྲོས་ཏེ་ད་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱིས་ཏེ་ཕར་གཞིས་ཀ་རྩེ་ལུ་འབོ། ཏེ་ཨ་ནི་སྦེ་བཞག་པའི་གི་ལོ་རྒྱུས། ད་ཨ་ནི་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱིས་མཁས་གྲུབ་ལྷ་དབང་བློ་གྲོས་ཕར་གཞིས་ཀ་རྩེ་ལུ་འབོ། ཏེ་ཕར་ལུ་བཞགཔ་ད་ཕྱག་ཞུ་སྟེ་བྱ་དམ་པད་དཀར་བཀྲ་ཤིས་ཡོདཔ་མས། ཨ་ནི་གི་སྐབས་ལུ་ཡབ་བསྟན་པའི་ཉི་མ་ཕར་འབོ་སྟེ་གི་སྦེ་བཞག་ནུག་ཟེར་མས་པ་ཏེ། ད་ཨ་ནི་སྦེ་འབདཝ་ད་ཨ་ནི་འདི་ཚུ་ག་ཅི་གི་ཐད་ལས་དཔྱད་དེ་འབད་ས་ཅིག་རུང་ཏེ་ད་མི་ལ་ལུ་ཅིག་གིས་ད་ཡོངས་གྲགས་ཨིན་ཨིན་ཟེར་མས་པ། ཏེ་ཡབ་བསྟན་པའི་ཉི་མ་འདི་སྡེ་སྲིད་གཙང་ཕུན་ཚོགས་རྣམ་རྒྱལ་གྱི་ཀྲོང་ཀྲོངམ་ཨིན་ཟེར། ད་ཀྲོང་ཀྲོངམ་ཨིན་རུང་མེན་རུང་འདི་ད་ཐག་ཆོད་པ་ཅིག་ག་ཏེ་མིན་ནུག་ཨིན་མས། དཔལ་འབྲུག་པ་རིན་པོ་ཆེ་ཁོ་ར་གིས་མ་གསུངས་མས། རྣམ་ཐར་འདི་ཚུ་ནང་ཡང་མིན་ནུག། ཨིན་ཏེ་འབད་ས་ཅིག་རུང་ད་ཨ་ནི་གི་གནས་སྟངས་འདི་ཚུ་ལུ་བལྟཝ་ད་ལུ་ད་དོགས་པ་ཆུང་ཀུ་ཅིག་འདི་ཟ་དགོཔ་ཅིག་འདུག་ཟེར་མས་པ། ཡབ་བསྟན་པའི་ཉི་མའི་གཤགས་ཐངས་འདི་ལུ། ད་ཁོང་གིས་ག་དེ་སྦེ་བཀྲོངས་ཅི་ག་འདི་ཏེ་སླབ་ནི་མེད། ད་མཚོན་ཆ་ཕུལ་ཏེ་བཀྲོངས་ཅི་ག། ད་དང་ཕུ་འབད་བ་ཅིན་བླམ་དང་དཔོན་འདི་ཚུ་མང་ཆེ་བ་ཏེ་ང་བཅས་ར་ཨོལ་ལྐོག་དར་གྱིས་བསྡམས་ཏེ་གི་བཀྲོངས་མི་ལོ། སྐྱོ་མ་ལ་མ་དར་བཏུལ་ཏེ་བཀྲོངས་མི་ལོ་ཟེར་གྱི་ལོ་རྒྱུས་འདུག་པ་ཏེ་སྨོ་ཤིག། ད་ཨ་ནི་བཟུམ་འབདཝ་འོང་ག་མི་ཤེས་ཟེར་གྱི་དོགས་པ་ཨིན་མས་ལགས། ད་ཨ་ནི་སྦེ་བྱུང་སྟེ་ད་དེ་ཚུ་ཏེ་ང་བཅས་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་མཚམས་མེད་ལྔ་ཡི་གི་སྡིག་པ་བསགས་ཚརཝ་མས་ཏེ་སྨོ་ཤིག་ལགས། ཏེ་ད་ཡབ་བསྟན་པའི་ཉི་མ་ག་དེམ་ཅིག་སྦེ་ཁོ་གིས་བཀྲོངས་ར་བཀྲོངས་བཀྲོངསམ་ཨིན་ཟེར་བ་ཅིན་ད་ཁོ་གིས་དམག་རྐྱབ་སྟེ་གཞན་བླམ་ག་དེམ་ཅིག་ཏེ་བསད་བསདཔ་འོང་། ད་ང་བཅས་ར་དགེ་ལུགས་པའི་གི་ཕྱོགས་སུ་གཏོགས་པའི་གི་ཆོས་སྡེ་ག་དེམ་ཅིག་ཁོ་གིས་ཏེ་ད་དབང་བཙོང་ནུག། དགེ་ལུགས་པའི་གི་ཆོས་སྡེ་གནམ་མེད་ས་མེད་ཀྱི་ཏེ་ད་ཆོས་སྡེ་འདི་ཚུ་མེ་བཏང་མི་གི་ལོ་རྒྱུས་འདུག། དེ་ནང་ལུ་བཞུགས་པའི་འཕགས་པའི་དགེ་འདུན་ག་དེམ་ཅིག་ལུ་གནོད་གནོདཔ་འོང་། དེ་ནང་ལུ་བླ་མ་དགེ་བཤེས་གཉེན་ག་དེམ་ཅིག་འོང་། དེ་དང་ཅོག་ར་འཐདཔ་སྦེ་ང་བཅས་ར་ཡབ་བསྟན་པའི་ཉི་མ་བཟུམ་ཅིག་བཀྲོངས་བཀྲོངསམ་ཨིན་པ་ཅིན་ཡབ་བསྟན་པའི་ཉི་མ་ཟེར་མི་འདི་དང་པ་ཅིག་གིས་དཔལ་ལྡན་འབྲུག་པའི་གི་གདུང་མས། གཉིས་པ་ཅིག་གིས་ཏེ་ང་བཅས་ར་རིམ་གཉིས་ཀྱི་ལམ་ལུ་མངའ་བརྙེས་པའི་གི་རྣལ་འབྱོར་པ། ཆོས་ཉིད་ཀྱི་དོན་རྟོགས་པའི་གང་ཟག་འབདཝ་ད་དགྲ་བཅོམ་པ་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་དགྲ་བཅོམ་པ་ཅིག་བསད་པ་ཅིན་མཚམས་མེད་ལྔ་ཡི་ལས་ཨིན་སྨོ་ཤིག་ལགས། ཏེ་ཨིན་ཏེ་འབད་ས་ཅིག་རུང་ཁ་ཅིག་ཅིག་ལས་ཁོ་གིས་ཏེ་བྱང་ཆེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་བཟུམ་ཅིག་དང་ཕྱད། དཔལ་འབྲུག་པ་རིན་པོ་ཆེ་གིས་ང་བཅས་ར་ཐ་མལ་གྱི་སྒོ་ལས་སྦེ་ཏེ་ད་ཁོ་ཨ་ནི་སྦེ་བསད་དུམ་དུམ་མེན་པར་ཞིནམ་ད་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ནས་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ད་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ལས་བསྒྲལ་བསྒྲལཝ་ད་ལུ་ཏེ་ད་ང་བཅས་ར་ཆོས་སྐྱོང་ཡེ་ཤེས་མགོན་པོ་གི་སྒོ་ལས་བསྒྲལ་མི་འདི་ཚུ་དང་པ་ཅིག་ཡེ་ཤེས་མགོན་པོ་ཁོ་ར་གིས་ར་ཏེ་བསྒྲལ་ད་སྨོ། ང་བཅས་ར་ཡེ་ཤེས་མགོན་པོ་གི་གཏོར་རྒྱབ་འདི་ཚུ་འཕངས་སྦེ་སྦེ་དེ་ལས་དགྲ་བོ་འདི་ཚུ་བསྒྲལ་བསད་ཤུལ་ཤུལ་འབད་ཟེར་རྐྱབ་ནི་ཡོདཔ་སྨོ། དཔའ་བོ་འདི་ཚུ་གཡུལ་ལས་རྒྱལ་བའི་གི་དཔའ་རྟགས་བཟུམ་ཅིག་སྦེ། ཨ་ནཱ་ལུ་ཏེ་ད་ང་བཅས་ར་མགུ་ལ་ནི་དཔའ་ཡི་ལག་ཏུ་ཞུགས། རྣམ་ཤེས་འདི་ཆོས་ཀྱི་དབྱིངས་སུ་དྲངས་ཟེར། ད་འདི་ཚུ་དོན་དག་གནམ་མེད་ས་མེད་གོ་བ་འདུག་པ་ཏེ། ད་ཕར་ལས་ཚུར་དམག་རྐྱབ་པར་འོང་མི་ད་བསྟན་པའི་གི་དགྲ་བོ་འདི་ཚུ་ཏེ་མགུ་ཏོ་ལགཔ་འདི་ཚུ་འདི་ཏེ་ནཱ་མཚོན་ཆ་གིས་གཏུབ་བསད་དེ་གི་སྦེ་འབད་ད་ས་ཅིག་རུང་གཙོ་བོ་འདི་ང་བཅས་ར་ཕྱིའི་ལུས་ཤ་ཁྲག་གི་ཕུང་པོ་འདི་ག་དེ་སྦེ་འབད་དེ་འབད་ས་ཅིག་རུང་ནང་སེམས་རིག་པ་རྣམ་པར་ཤེས་པ་འདི་ཏེ་ད་རེས་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་གིས་འབད་ག་ལས་མངོན་སྤྱོད་དྲག་པོའི་ཕྲིན་ལས་ཀྱིས་བསྒྲལ་ཏེ་འབད་དེ་འབད་ས་ཅིག་རུང་ཏེ་ད་ཆོས་ཀྱི་དབྱིངས་སུ་ལུ་དྲངས་ད་ཟེར་མས་པ། ཏེ་ད་ཆོས་ཀྱི་དབྱིངས་སུ་ལུ་དྲངས་ད་པ་ཅིན་ཏེ་སྡེ་སྲིད་གཙང་པ་ཁ་རྗེ་གནམ་མེད་ས་མེད་ཕྱིན་ནུག་མས། ཨིན་མས། ད་ཁོ་ལས་ངན་དཔག་ཏུ་མེད་པ་ཅིག་བསགས་བསགས་པའི་གི་སྡིག་ཅན་གྱི་རྒྱལཔོ་ཅིག་ཨིན་མས། ཏེ་ད་དེ་ཞིང་བཅུ་ཚང་བའི་གི་དགྲ་བོ། ཏེ་ལྷག་པར་དུ་ཏེ་ད་ང་བཅས་ར་ཆོས་དོན་མ་ཧེ་ཟུབ་ཅིག་མི་བཏང་བཏང་མི་གི་ཏེ་སངས་རྒྱས་ཀྱི་བསྟན་པའི་གི་ཏེ་ད་རྩ་བ་བཤིག་བཤིགཔ་ང་བཅས་ར་ད་ཉེ་བའི་གི་མཚམས་མེད་ལྔ། སྐུ་གཟུགས་མཆོད་རྟེན་ལྷ་ཁང་བཤིག་པ་སོགས་ཟེར་བ་ལས་ཉེ་བའི་མཚམས་མེད་སྡིག་ཆེན་མཐོལ་ལོ་བཤགས་ཟེར། ཏེ་ད་དགེ་སློང་དགེ་ཚུལ་བསད་དང་བཙུན་མ་ཕབ་སྨོ་ཤིག། ད་དེ་ནང་ལུ་དགེ་སློང་དགེ་ཚུལ་ག་དེམ་ཅིག་ཏེ་བསད་བསདཔ་འོང་། ཏེ་དམག་བཏང་ཨ་ནི་འབདཝ་ད་ད་ཨ་ནི་འབདཝ་ད་ལུ་ད་ང་བཅས་ར་མཚམས་མེད་ལྔ་ཡི་ལས་ཉེ་བའི་མཚམས་མེད་ལྔ་ཡི་གི་ལས་ཏེ་བསགས་བསགསཔ་ཨ་ནི་འདི་ཚུ་མཚམས་མེད་འདི་ཚུ་ལུ་ཞིང་བཅུ་ཚང་བའི་གི་དགྲ་བོ་ཟེར་སླབ་མས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ཏེ་ད་ང་བཅས་ར་ཕར་བསྒྲལ་བའི་སྐབས་སུ་ལུ་ཏེ་ཞིང་བཅུ་ཚང་བའི་དགྲ་བགེགས་ཀྱི་སྙིང་ལ་ལྕགས་ཀྱུ་ཅན་གྱིས་བཏབ། སྐེ་ནས་ཞགས་པ་ཅན་གྱིས་འཆིང་། ཡན་ལག་ལྕགས་སྒྲོག་ཅན་གྱིས་བསྡམས་ཟེར་ད་ཨ་ནི་སྦེ་བསྒྲལ་དགོ་པས། ད་ཨ་ནི་ཏེ་བསྒྲལ་ད་ཞིནམ་ལས་ཏེ་ད་ཁོ་རང་གི་གཟུགས་ཕུང་འདི་ད་རྡོ་རྗེ་ཚེར་མ་ཅན་གྱི་ནད་བཏབ་སྟེ་གི་སྦེ་ཏེ་ཤི་ག་དེ་སྦེ་སྡུག་བསྔལ་ག་དེ་སྦེ་མྱོང་སྟེ་འབད་ས་ཅིག་རུང་སེམས་རིག་པ་རྣམ་ཤེས་ཀྱི་ཤེས་པ་འདི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འཕགས་པ་སྤྱན་རས་གཟིགས་སྐུ་དངོས་དེ་དང་གཅིག་ཁར་ཆོས་སྐྱོང་ཡེ་ཤེས་མགོན་པོ་སངས་རྒྱས་ཐམས་ཅད་ཀྱི་མཐུ་སྟོབས་ནུས་པའི་གི་རང་གཟུགས་གཅིག་ཏུ་བསྡུས་པའི་གི་ངོ་བོ་མས། ཏེ་ཁོང་གཉིས་ཀྱིས་ཏེ་ཁོ་གི་རྣམ་ཤེས་འདི་མར་ཏེ་དམྱལ་བ་དང་ངན་སོང་གི་སྡུག་བསྔལ་མྱོང་མ་དགོཔ་ཅིག་ཏེ་བཟོ་ད་འོང་། ཏེ་ ཕྱོགས་གཅིག་ལས་འབད་བ་ཅིན་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་འདི་སྐལ་བ་བཟང་བཟང་མི་གང་ཟག་ཅིག་ཨིན་མས་མནོ་ཅིག་ཏེ་དེ་སྦེ་བཏངམ་མས་ཟེར་ཞུ་ནི་ལགས། ད་ཨ་ནི་ཨ་ནི་སྦེ་བྱུང་བྱུངམ་མས་ལགས། ད་ཡབ་བསྟན་པའི་ཉི་མ་སྨོ་ཤིག་ལགས། འབད་ཞིནམ་ལས་སྦེ་ཏེ་ཡབ་བསྟན་པའི་ཉི་མའི་གི་ད་དགོངས་རྫོགས་འདི་ཚུ་རིམ་པ་འདི་ཚུ་ཆ་མཉམ་ར་སྒྲུབ། དེ་ལས་ཡབ་བསྟན་པའི་ཉི་མའི་གི་དབུ་ཐོད་ལ་སོགས་པའི་གི་ད་སྐུ་གདུང་རིང་བསྲེལ་མང་རབས་ཅིག་ཡོད། ད་ཨ་ནི་འདི་ཚུ་ཡང་ག་ར་ཏེ་རྟེན་སྒམ་ནང་ལུ་བཙུགས། ད་དེ་གི་ཏེ་སྐུ་གདུང་མཆོད་རྟེན་ཅིག་བཞེངས་ནི་གི་ཐུགས་བཞེད་གནང་ཡི། ཨ་ནི་ལས་གནང་གནངམ་ཨིན་ཟེར་མས། དེ་ཁར་རྟ་མགོ་ར་བཞུགས་ནུག་ལགས། ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཐུགས་དམ་ལས་གྲོལ། ད་ཨ་ནེམ་ཅིག་སྦེ་བཞུགས་ཅི་བར་ན་ཀོ་ལུ་དེ་ལས་ཏེ་རོགས་མར་སྐྱབས་ཆ་གི་སྦྱིན་བདག་ཏེ་ད་སྐྱབས་ཆ་ལུ་སྐྱབས་ཆ་གིས་ཚུ་ང་བཅས་ར་ཏེ་ཧེ་མ་དཔལ་འབྲུག་པ་རིན་པོ་ཆེ་གི་ཡབ་བསྟན་པའི་ཉི་མའི་སྐབས་ལས་ར་ཁོང་མཆོད་ཡོན་སྦྱིན་བདག་ཨིན་མས་པ། དེ་གི་ནང་དེ་ཉིད་ལས་ཏེ་མར་སྐྱབས་ཆ་རིན་ཐང་ཁ་གི་ཕྱུགཔོ་ཏེ་ད་ཕྱུགཔོ་དར་ཕྱུག་རྒྱལ་མཚན་ཟེར་མི་འདི་གནམ་མེད་ས་མེད་ཀྱི་ཕྱུགཔོ་ཏེ་གནམ་ཕྱུག་ས་ཕྱུག། ཏེ་ཁོ་གི་ལྟོ་ཚང་ར་ཏེ་མར་རྒྱ་དཀར་ཁྲི་ཁ་གི་རྒྱལཔོ་ཏེ་ག་ཅི་ལོ་འདི་ཚུ་ཨིན་ཟེར་མས་པ་ཨིན་མས། ད་ཨ་ནི་བཟུམ་ཏེ་རྒྱ་གར་གྱི་རྒྱལཔོ་དང་གཅིག་ཁར་ཡང་ཏེ་ལྟོ་ཚང་སྦེ་ཚུད་པའི་གི་ཕྱུགཔོ་ཨིན་པས། ཏེ་ད་ཨ་ནི་འབད་ནི་འདི་གིས་ཏེ་ཕྱུགཔོ་དར་ཕྱུག་རྒྱལ་མཚན་གྱིས་སྦེ་ཏེ་འགོ་འདྲེན་འཐབ། ཏེ་ནཱ་ལས་མར་དཔལ་འབྲུག་པ་རིན་པོ་ཆེ་ཏེ་མར་སྐྱབས་ཆ་གི་ཁ་ཐུག་ལུ་ཏེ་གདན་འདྲེན་ཞུ། ད་ཨ་ནི་སྐྱབས་ཆ་རིན་ཐང་ཁ་གི་ལྷ་ཁང་ནང་ལུ་ཏེ་ད་རེས་ནངས་པ་ཡང་ལྷ་ཁང་ཆུང་ཀུ་ཅིག་འདུག་པ་སྨོ། ད་ཨ་ནཱ་བཞུགས་ཏེ་གིས་སྦེ་ཏེ་མར་བཞུགས། ད་ཨ་ནི་སྦེ་ཏེ་གཞན་ཕྱུགཔོ་དར་ཕྱུག་རྒྱལ་མཚན་ཟེར་མི་འདི་ད་ཕྱུག་པོའི་གི་ལོ་རྒྱུས་སླབ་དགོ་པ་ཅིན་ཏེ་ད་ཨ་ནི་སྦེ་ཨིན་མས་སྨོ་ཤིག། ད་མར་རྒྱ་དཀར་ཁྲི་ཁ་ཡི་གི་རྒྱལཔོ་ད་ཨ་ནི་འདི་ཚུ་དང་གཅིག་ཁར་ལུ་ཡང་ཏེ་ལྟོ་ཚང་སྦེ་བཟོ་ཚུགས་པའི་ད་རྒྱུ་ཕྱུགཔོ་གནམ་ཕྱུག་ས་ཕྱུག་ཅིག་མེན་པ་ཅིན་རོགས་རྒྱལཔོ་གིས་ཁོ་ཡང་འབད་བཏུབ་ག་ཏེ་མར་དམ་གཅིག་གི་རྒྱལ་ཁབ་སོ་སོ་གི་མི་ཨིན་མས། ད་ཨ་ནི་སྦེ་འབད་ད་ཕྱུགཔོ་དར་ཕྱུག་རྒྱལ་མཚན་གྱིས་ད་ཨ་ནི་སྦེ་མར་གདན་འདྲེན་ཞུ་འབད་ཞིནམ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་མར་ཏེ་ཕྱག་ཞུ་མི་དང་བཅས་པའི་ཏེ་ཕྱུགཔོ་དར་ཕྱུག་རྒྱལ་མཚན་གྱི་རྩ་བའི་བླམ་སྦེ་བསྟེན། ཏེ་མར་སྐྱབས་ཆ་ལུ་གདན་འདྲེན་ཞུ། ཏེ་མར་གསོལཝ་བཏབ་བཞིན་དུ་མར་བྱོན། ཏེ་མར་བྱོན་མི་གི་སྐབས་ལུ་དེ་ལས་ཏེ་རོགས་སྐྱབས་ཆ་གི་སྦྱིན་བདག་གཞན་འདི་ཚུ་གིས་གནམ་མེད་ས་མེད་དཔལ་འབྲུག་པ་རིན་པོ་ཆེ་ལུ་ཏེ་དད་པ་དང་མོས་གུས་དེ་ལས་ཏེ་དགའ་སྤྲོ་ཚད་མེད་པའི་གི་སྒང་ལས་ཏེ་ད་སྐྱབས་ཆ་རིན་ཐང་ལྷ་ཁང་གི་ཏེ་གདོང་ཁ་ལུ་སྤང་ནང་ལུ་ཁྲི་བརྩིགས། ཁྲོམ་དབང་འདི་ཚུ་གནང་། འབུལ་བ་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་ཏེ་མ་བཏུབ་བཏུབ་སྦེ་ཏེ་ཕུལ་ཡི་གི་ལོ་རྒྱུས་མས་ལགས། ཨིན་མས། འབུལ་བ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཕུལ། དེ་ལས་ཏེ་ག་ཅི་ལོ་ཕྱུགཔོ་དར་ཕྱུག་རྒྱལ་མཚན་ཏེ་ཁོ་ར་གིས་ར་ཏེ་གནམ་མེད་ས་མེད་ཀྱི་ཏེ་ད་ག་ཅི་ལོ་གསེར་བྲག་དངུལ་བྲག་གི་ཏི་རུ་འདི་ཚུ་ཏེ་ད་ཆ་མཉམ་ར་ཏོག་ར་ནང་བསྡམས། མར་ཐང་ཟེར་ཨ་ནི་མར་གྱི་ཨ་ནི་ཀོཝ་གི་ཕྱི་ལས་ཀོཝ་གི་སྦེ་བཙེམས། དང་ཕུ་ད་ད་རེས་ནངས་པ་མར་ཐང་ཟེར་མི་མཐོང་ནི་མིན་ནུག་པ། མར་གྱི་དོ་ཨིན་མས། ཕྱི་ལས་ཀོཝ་གི་བཙེམས་ནང་ཁོ་ན་མར་ཏག་ཏག་སྦེ་སྡོད་དེ་ད་ཨ་ནི་འདི་ཚུ་དང་དེ་བཟུམ་སྦེ་འབྲུ་ནོར་བསམ་གྱིས་མི་ཁྱབ་པ་ཕུལ་ཏེ་གིས་སྦེ་ད་ཨ་ནི་སྦེ་ཏེ་ད་མར་ཐང་གི་ད་ཨ་ནི་འབུལ་བ་འདི་ཚུ་ཏེ་མར་ཏེ་སྤང་སྐོར་རྐྱབ། ད་ཨ་ནི་སྦེ་ཕུལ་ལོ་རྒྱུས་མས། ཏེ་ད་འབུལ་བ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཕུལ། ད་ཕྱུགཔོ་དར་ཕྱུག་རྒྱལ་མཚན་ཁོ་ར་གཅིག་གིས་ར་ད་ཨ་ནེམ་ཅིག་ཕུལ་ཁར་ལུ་གཞན་ཏེ་ད་སྐྱབས་ཆ་པའི་གི་སྦྱིན་བདག་ཡོད་རུང་ཡོད་ཚད་ཅིག་དེ་ནང་འཛོམས་ཏེ་གིས་ཨ་ནི་འབདཝ་ད་ལུ་ད་ཨ་ནི་གོ་ཏེ་དཔལ་འབྲུག་པ་རིན་པོ་ཆེ་གིས་དེ་ལས་ཏེ་ཕར་ཨ་ནི་མར་ཐང་འདི་ཚུ་ལུ་ཨ་ནི་སྦེ་སྤྱན་གྱིས་ཟུར་གྱིས་ཚར་གཅིག་གཟིགས་སྦེ་ཏེ་ཁོ་གི་ཕྱག་ཞུ་མི་ཉེ་གནས་འདི་ཏེ་བསྟན་འཛིན་རྣམ་རྒྱལ་ཟེར་མི་འདི་ཨིན་ནོ་མས། ཏེ་བསྟན་འཛིན་རྣམ་རྒྱལ་ལུ་གསུངམ་མས་ཟེར་མས། ཨ་ནཱ་ལུ་མར་ཐང་160ཡོད། ཏེ་ཁྱོད་ཀྱིས་ལེགས་ཤོམ་སྦེ་བདག་འཛིན་འབད་སྨ་རེ་ཟེར། ཏེ་ཨ་ནི་ཡུད་ཐེངས་ཅིག་གིས་མ་གཟིགས་ཟེར་མས་པ་ཏེ་ཅིན། ཏེ་ཁོ་གིས་ག་དེ་སྦེ་ན་མནོ་སྦེ་སྦེ་ལོག་ཤུལ་ཤུལ་ཁོ་གིས་མར་ཐང་འདི་རེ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 ་སྦེ་གྱངས་ཁ་རྐྱབ་པའི་སྒོ་ལས་160ཀྲིག་ཀྲི་མས་ཟེར་མས་མར་གྱི་དོ་ར། ད་ཅ་ལ་གཞན་མ་ཚོར། དེ་ལས་ཏེ་ཝའི་ད་བླམ་འདི་མངོན་ཤེས་མཁྱེན་མས་མནོ། མར་དད་པ་སྐྱེས་པའི་གི་ཁར་ལུ་ཝའི་ནཱ་ལས་ཕར་ཏེ་ད་བླ་མའི་གི་སྐུ་ཆ་འདི་ཚུ་ང་བཅས་ར་གཟབ་གཟབ་འབད་དགོ་པས་མས། ག་ཅི་ཡོད་རུང་བླ་མ་གིས་ཏེ་ཀྲིག་ཀྲི་སྦེ་མཁྱེན་མས་ཟེར། ད་ཨ་ནི་སྦེ་འབད། དེ་ལས་ཏེ་ཨ་ནི་གི་འབུལ་བ་འདི་ཚུ་གིས་གཞི་བཞག་སྟེ་གིས་སྦེ་ཏེ་ད་ང་བཅས་ཡབ་བསྟན་པའི་ཉི་མའི་གི་ཏེ་ད་སྐུ་གདུང་མཆོད་རྟེན་དངུལ་འབུམ་མཆོད་རྟེན་བཞེངས་ནི་འདི་ཐུགས་བཞེད་ཨ་ནི་གུ་གནང་གནངམ་ཨིན་ཟེར་མས་པ། ཡ་ད་ཨ་ནི་འདི་ཚུ་ད་མར་ལས་གསེར་དངུལ་འདི་ཚུ་ཏེ་ལེ་ཤ་ལེ་ཤ་ཅིག་ར་ཐོབ་འབད་ཞིནམ་ད་ཨ་ནི་གིས་གཞི་འབད་ཞིནམ་སྦེ་ད་འདི་ཚུ་ཁོང་གིས་ཕུལ་མི་འདི་ཚུ་བར་དོ་མེན་མས་ཏེ་སྨོ། ད་ཨ་ནི་སྦེ་ཏེ་གནམ་མེད་ས་མེད་འབུལ་བ་ཧ་ལས་པའི་ཕུལཝ་ད་ལུ་དེ་ནང་ལུ་སྐྱབས་ཆ་པའི་མི་ཅིག་གིས་སླབ་ཡི་ཟེར་མས། ད་འབུལ་བ་ལུ་ད་ཧ་ལས་ཏེ་གིས་ཁོང་ཡང་ཏེ་བླམ་ལུ་འབུལ་བ་ཨ་ནི་སྦེ་ཕུལ་ཡི་ཟེར། ད་ཁོང་གིས་སླབ་ཡི་ཟེར་མས་པ་ཏེ། ཡ་ད་ད་རེས་ཀྱི་འབུལ་བ་འདི་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་ཁྱོད་སངས་རྒྱས་ཨིན་པ་ཅིན་ཏེ་ང་བཅས་ཆ་ཁྱབ་འཁྱིད་ཡི་ཟེར། ཁྱོད་སངས་རྒྱས་མེན་པ་ཅིན་ཏེ་ད་ཁྱོད་ར་འཁྱིད་ཟེར། ད་ག་ཅི་སྨོ་ཟེར་བ་ཅིན་ཏེ་སངས་རྒྱས་ཨིན་པ་ཅིན་ཏེ་སངས་རྒྱས་ལུ་འབུལ་བ་ག་དེམ་ཅིག་ཕུལ་རུང་ཏེ་ཁོང་ར་ལུ་ཚོགས་བསག་ནི་མས། བསོད་ནམས་བསག་ནི་མས་སྨོ། སངས་རྒྱས་མེན་པ་ཅིན་ད་ཁྱོད་ཁ་ཅིག་འབག་ནུག་ཟེར་ལོ་རྒྱུས་མས་པ་ཏེ་ཨིན་མས། ཏེ་སྦྱིན་བདག་ཚུ་གིས་ད་ཨ་ནི་སྦེ་ཕུལ་གྱི་ལོ་རྒྱུས་འདུག་ལགས། ད་ཨ་ནི་གུ་ལུ་ཏེ་ད་ད་ལྟོ་ཏེ་ད་དཔལ་འབྲུག་པ་རིན་པོ་ཆེ་དེ་ནང་ལུ་དབང་གནང་། ཏེ་ད་རྡོ་ཡི་བཞུགས་ཁྲི་བརྩིགས། དེ་གུ་ལུ་ཏེ་སྦྱིན་བདག་འདི་ཚུ་འཛོམས། དབང་ཡོན་ཕུལ། དབང་ཡོན་གནམ་མེད་ས་མེད་སྤུངས་ཏེ་ཕུལ་སོ་ཡི་ཟེར། ད་ལྟོ་ཡང་ཏེ་ད་སྐྱབས་ཆ་རིན་ཐང་ཁ་ཡི་ལྷ་ཁང་གི་སྦོ་ལོགས་ཁར་ཡོད་ཟེར་མས་པ་ལགས། ད་ང་བཅས་འདི་མར་མཇལ་བར་མ་ལྷོད་པས། ད་རྣམ་ཐར་ནང་ཐོན་རིགས་ཐོན་ཚད་ཅིག་ཆ་མཉམ་ར་མཇལ་བར་མ་ལྷོདཔ་ཙང་ཙང་འབད་འབད་ཏེ་ཨ་ཙི་རེ་ལོ་རྒྱུས་ཏེ་ང་བཅས་ཀྱིས་ཕར་ དག་ཏོག་ཏོ་སྦེ་བླ་མ་གསུང་མི་འདི་ཨ་ནི་མས་པ་ལགས། ང་བཅས་ར་གི་མིག་གིས་མཐོང་མཇལ་མཇལཝ་ཅིག་འབད་བ་ཅིན་ད་ཨ་ནཱ་ལུ་ཨ་ནི་སྦེ་ཡོད། ཨ་ནི་ཨ་ནི་སྦེ་ཨིན་ཟེར་ཏེ་ཕར་ངོ་མ་སྦེ་ཏེ་སླབ་ཚུགས་པས་སྨོ། ད་རང་གིས་མ་ལྷོད་ཞིནམ་ལས་ཏེ་ཁྲིད་རའི་སྐབས་སུ་ང་བཅས་ཀྱིས་ཨ་ཙི་རེ་ཏེ་འཛོལ་འཛོལཝ་མས་པ། ཏེ་ཕར་ས་ཆ་ནང་དངོས་སུ་མ་ལྷོད་པའི་སྐྱོན་འདི་ཨ་ནེམ་ཅིག་འདུག་པ་ལགས། ཨ་ནི་སྦེ་ད་ཨ་ནི་སྦེ་སྦེ་དེ་ལས་ད་ཨ་ནི་མར་སྐྱབས་ཆ་ལུ་ཧ་ལམ་ཡུན་རིང་སུ་ཅིག་སྦེ་ར་བཞུགས་བཞུགསཔ་ཨིན་མས། ཏེ་སྐྱབས་ཆ་རིན་ཐང་ཁ་ད་ག་ཅི་ལོ་སྐྱབས་ཆ་ཕྱུགཔོ་ཏེ་དར་ཕྱུག་རྒྱལ་མཚན་གྱི་ཁྱིམ་ནང་འོང་ནི་མས་བཞུགས་ཟེར། ཨ་ནཱ་བཞུགསཔ་ད་ལུ་ད་ཨ་ནི་དར་ཕྱུག་གི་ཕྱུགཔོ་དར་ཕྱུག་རྒྱལ་མཚན་གྱིས་དེ་ལས་ཏེ་ཁོ་རའི་གི་ལྟོ་ཚང་མར་རྒྱ་གར་ཁྲི་ཁའི་གི་རྒྱལཔོ་རཱ་ཛ་པདྨ་ནཱ་ར་ཡན་གསུངམ་མས། ད་ཨ་ནི་ལུ་ཏེ་ཡར་ལས་མར་ལ་ཁ་སྦེ་མི་བཏང་། ཏེ་ད་ཡར་ལས་མར་ཡི་གུ་བཏང་། ཏེ་ཞུ་ཡིག་ཕུལ། ཏེ་ཡར་ཧེ་མ་ཏེ་ཨ་ནི་རཱ་ཛ་པདྨ་ནཱ་ར་ཡན་འདི་ཧེ་མ་མར་སྐྱབས་ཆ་བྱོནམ་ད་ལུ་ག་ཅི་ལོ་ཡབ་བསྟན་པའི་ཉི་མ་སྐྱབས་ཆ་བྱོནམ་ད་རཱ་ཛ་པདྨ་ནཱ་ར་ཡན་དང་གཅིག་ཁར་འབྲེལ་བ་ཡོད་དོ་འོང་ནི་མས་པ། ཕྱུགཔོ་དར་ཕྱུག་རྒྱལ་མཚན་གྱིས་བཟོ་བཟོཝ་འོང་ནི་མས། ད་ནཱ་ཚིག་གི་འཕྲོ་མཐའ་དང་ཤེས་པས་པ། ད་ཨ་ནི་འབདཝ་ད་ལུ་ཏེ་ཁོ་གིས་མར་རཱ་ཛ་ལུ་ཡི་གུ་ག་དེ་སྦེ་ཕུལ་ནུག་ཟེར་བ་ཅིན་ཕྱུགཔོ་དར་ཕྱུག་རྒྱལ་མཚན་གྱིས་ཏེ་ཧེ་མ་ཡར་འབྲུག་ར་ལུང་ལས་བྱོན་མི་གི་ཏེ་གུ་རུ་བསྟན་པའི་ཉི་མའི་གི་སྲས་ཏེ་སྐུ་གཞོན་ནུ་ཅིག་ད་ལྟོ་ནཱ་ང་འབད་ས་ལུ་གདན་དྲངས་ཏེ་གི་ཡོད་ཟེར། ཁྱོད་ར་ཡང་ཁོ་ལུ་ཏེ་ཞབས་ཏོག་བསྙེན་བཀུར་ཞུ་ནི་གི་ཏེ་ད་འདོད་པ་ཡོད་པ་ཅིན་ཏེ་ད་ད་རེས་ཕུལ་ནི་མས་ཟེར་ནཱ་མར་ལ་ཁ་སྦེ་མི་བཏང་སྟེ་འབདཝ་ད་ལུ་དེ་ལས་འབད་དེ་མར་ལས་རཱ་ཛ་གིས་ཏེ་གནམ་མེད་ས་མེད་དགའ་ར་འདི་ད་ཨ་ནི་ཡི་གུ་འདི་མར་ལྷོད། ཡབ་བསྟན་པའི་ཉི་མ་དང་ཞལ་འབྲེལ་ཡོད་དོ་མས་ཧེ་མ་ལས་སྨོ། ད་ཨ་ནི་འབད་ནི་འདི་གིས་ད་ཁོང་ཏེ་ད་མར་ལས་རྒྱ་གར་གྱི་བློན་པོ་ཅིག་ལ་ཁ་སྦེ་ར་བཏང་ནུག་ཟེར་མས། ད་བཏང་དེ་ལས་ད་ཁོང་ཡབ་བསྟན་པའི་ཉི་མའི་གི་སྲས་ར་ཨིན་པ་ཅིན་འདི་ལོག་པ་ཡང་ང་འབུལ་བ་ཕུལ་དགོ་ཟེར་གནམ་མེད་ས་མེད་སྤྲོ་བ་སྐྱེས་ཏེ་གི་སྦེ་ཏེ་མར་ལས་ཡར་འབུལ་བ་འདི་ཚུ་ཏེ་ད་ཕུལ། དེ་ལས་ཏེ་ག་དེ་དྲག་དྲག་ང་བཅས་ལུ་ཡང་སྐྱབས་འཇུག་ག་དེ་དྲག་དྲག་གནང་དགོ་ཟེར། ཨ་ནི་གི་སྐབས་ལུ་ཏེ་མར་ལས་ཡར་འབུལ་བ་ཏེ་ད་ཚེ་རྒྱ་གར་ནང་ལས་ཡར་ཏེ་རྒྱལཔོ་རཱ་ཛ་པདྨ་ནཱ་ར་ཡན་གྱིས་ཏེ་ད་རྒྱ་གར་གྱི་དངུལ་གྱི་མཁར་ཆ་ཁ། དེ་ལས་དངུལ་གྱི་དུང་ཆ་གཅིག། དེ་ལས་དངུལ་ཀྲམ་དང་གསེར་ཀྲམ་དང་བསྡམས་མི་ཐུམ་ཟེར་ཨ་ནི་སྦེ་གཙང་ཁུག་བཟུམ་སྦེ་བསྡམས་ཏེ་བཀལ་ནི་ཡོདཔ་སྨོ། དེ་ལས་གླངམོ་ཆེ་གི་མཆེཝ། དེ་ལས་ཆིབས་དུར་ཀི་ཟེར་ཆིབས་ཅིག་ཕུལ་ཕུལཝ་མས། དེ་བཟུམ་སྦེ་རྒྱ་གར་གྱི་ཏེ་རས་དང་ཟོང་ཏེ་ང་བཅས་ར་ད་ཟོང་ལུ་སྐྱ་ཟོ་དང་དམར་ཟོ་ཟེར་འདུག། ཨ་ནི་འདི་ཚུ་འབུལ་བ་བསམ་གྱིས་མི་ཁྱབ་པ་ཕུལ་བཏངམ་ད་ལུ་ད་ཨ་ནི་ལུ་དཔལ་འབྲུག་པ་རིན་པོ་ཆེ་ཏེ་ཐུགས་མཉེས་ཏེ་གི་སྦེ་ནཱ་ལས་མར་ཏེ་དཔལ་འབྲུག་པ་རིན་པོ་ཆེ་གི་ཞུ་ཡིག་གི་མར་ལས་ཏེ་རྒྱལ་པོ་གིས་ཕུལ་ཞུ་ཡིག་གི་ལན་ལུ་ཚེ་སྔོན་སྨོན་ལམ་བཏབ་པའི་གྲོགས་པོ་ཁྱོད། སྐྱེ་གནས་ཡུལ་གྱིས་བསྐལ་ཡང་ཐུགས་ཡིད་འདྲེས་ཟེར། ད་ང་བཅས་གཉིས་ཚེ་སྔོན་མ་ལས་སྨོན་ལམ་བཏབ་སྟེ་གི་སྦེ་དེ་ལས་ཏེ་ཁྱོད་དང་ང་ཆ་རོགས་ཏེ་ད་ཚེ་སྔོན་མ་ལས་ཀྱི་ཆ་རོགས་ཨིན་ཟེར། ཏེ་ང་བཅས་གཉིས་ཀྱིས་ད་ཡུལ་སོ་སོ་སྦེ་ད་ང་སྐྱེས་ས་བོད་ལུང་པ་ཁྱོད་རྒྱ་ལུང་པ་ཏེ་ཡུལ་བར་ན་ཁོ་ཐག་རིང་སྟེ་འབད་ས་ཅིག་རུང་ཏེ་ང་བཅས་ར་གི་སེམས་འདི་མཐུན་ཏེ་གི་སྦེ་ཐུགས་ཡིད་གཅིག་ཁར་འདྲེས་ཏེ་ཡོད་ཟེར། ཁྱོད་ཀྱིས་མར་ལས་ཡར་འབུལ་བ་དང་ཏེ་ཞུ་ཡིག་འདི་ཚུ་མ་བཏུབ་བཏུབ་སྦེ་ཏེ་གནང་མི་འདི་ཏེ་ང་ལུ་འཕྲོད་དེ་ང་གནམ་མེད་ས་མེད་སེམས་དགའ་ཡི་ཟེར། ང་གིས་ཏེ་དེ་ལས་བརྟེན་ཏེ་གི་ནཱ་ལས་མར་ཏེ་ཁྱོད་ལུ་འབུལ་བ་འདི་ཚུ་ལུ་བསྔོ་བ་སྨོན་ལམ་བྱང་ཆུབ་ཀྱི་རྒྱུ་ལུ་བསྔོ་སྟེ་བཞག་སྟེ་གི་ཁྱོད་ར་ཏེ་ཚེ་འདི་ལུ་ཡང་བདེ་ལ་ཏེ་ཕྱི་མ་ཡང་སྐྱིད་པའི་གི་སྨོན་ལམ་ང་གིས་བཏབ་འོང་ཟེར། དེ་ལས་སྦེ་ལོག་ཤུལ་ཤུལ་ད་ཨ་ནི་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ཏེ་ལོག་ཤུལ་ཤུལ་ཚུ་འདུག། ལོག་ཤུལ་ཤུལ་ལས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་དེ་ལས་ནཱ་ལས་མར་ཏེ་ད་རྒྱ་གར་ཏི་ཁ་ཡི་རྒྱལཔོ་ཏེ་རཱ་ཛ་པདྨ་ནཱ་ར་ཡན་ལུ་ཏེ་ཁྱོད་ལྷ་དབང་ཕྱུག་བསྟེནམ་ལས་འདི་ཏེ་ད་ཚེ་འདི་ཕྱི་གཉིས་ཀྱི་སྐྱབས་གནས་དཀོན་མཆོག་གསུམ་བསྟེན་པ་ཅིན་བཟང་ཟེར། ཏེ་ནཱ་ལས་མར་ཏེ་ལག་རྟགས་འདི་ཚུ་ཕུལ། བཀའ་ཤོག་འདི་ཚུ་གནང་འབདཝ་ད་ལུ་དེ་ལས་ཏེ་ནཱ་ལས་མར་ཏེ་ད་གོས་ཆེན་གྱི་གོ་སྨོ། དེ་ལས་ཆིབས་གུ་རྐྱབ་ནི་གི་ཆིབས་སྒ་ཏེ་ཨ་ནི་འབྲུག་རིས་སྦེ་བཀོ་བཀོ་ཨ་ནི་འདི་ཚུ་གནང་སྦེ་འབདཝ་ད་ལུ་དེ་ལས་ཏེ་མར་ལས་ཡར་ཏེ་རཱ་ཛ་གིས་ཏེ་ད་དུས་དང་དུས་སུ་ར་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཞུ་ཡིག་ཏེ་མར་ལས་ཡར་ཕྱག་རྟགས་འདི་ཚུ་ཕུལ། ཁ་ལུ་ཏེ་ལྷག་པར་དུ་ང་གིས་ལྷ་དཀོན་མཆོག་གསུམ་མ་སྤངས་པར་དཀོན་མཆོག་གསུམ་གྱི་སྐྱབས་འོག་ར་ཡོད་ཟེར་བའི་གི་རྟགས་མཚན་སྦེ་ཏེ་ད་ཏཱ་ལའི་ལོ་མ་ལུ་བྲིས་བྲིས་ཀྱི་ཏེ་རྒྱ་གར་གྱི་སཾསྐྲྀཏ་ཀྱི་སྐད་ནང་སྦེ་ཏཱ་ལའི་གི་ལོ་མ་ཟེར་བ་ཅིན་ཤིང་ཏཱ་ལའི་གི་འདབ་མ་གུ་བྲིས་བྲིས་ཀྱི་དེ་ལས་བརྒྱད་སྟོང་པ་འདི་ཚུ་འབུལ་ཆེན་ད་ཨ་ནི་སྦེ་འབུལ་ཆེན་ཚར་གསུམ་གསུམ་དེ་རེ་མར་ལས་ཡར་ཕུལ་ལོ་རྒྱུས་མས། ཨ་ནི་བརྒྱད་སྟོང་པ་འདི་ཧེ་མ་འབད་བ་ཅིན་ཕར་སྤུ་ན་ཁ་བལ་པོའི་ལྷ་ཁང་ནང་ཡོདཔ་ཨིན་ཟེར་མས་པ། ཏེ་བལ་པོའི་ལྷ་ཁང་ནང་ཡོདཔ་ད་ལུ་ལོག་ཤུལ་ཤུལ་ལས་དེ་ལས་ཏེ་རྫོང་མེ་བཞེས་པའི་གི་སྐབས་ལུ་ད་ཨ་ནི་བརྒྱད་སྟོང་པ་འདི་ཚུ་ཡང་ཏེ་བཅོམ་ལྡན་མེ་ལྷ་གི་ཞལ་དུ་ལུ་སྦྱིན་སྲེག་སྦེ་ཕུལ་ས་འོང་ནི་མས་ལགས། ཏེ་ད་རེས་ནངས་པ་མཇལ་ནི་མིན་ནུག། ལོ་རྒྱུས་ཙམ་ཅིག་ར་ཨིན་མས་ཟེར་ཞུ་དོ། ད་ཨ་ནི་ལས་འབད་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ད་སྐྱབས་ཆ་ལས་འབུལ་བ་འདི་ཚུ་མ་བཏུབ་བཏུབ་སྦེ་བཞེས་སྦེ་སྦེ་ད་ཨ་ནི་ལུ་གཞི་བཞག་སྟེ་ཡབ་བསྟན་པའི་ཉི་མའི་གི་ཏེ་སྐུ་གདུང་མཆོད་རྟེན་དངུལ་འབུམ་གྱི་བྱང་ཆུབ་མཆོད་རྟེན་ཅིག་བཞེངས་ནི་གི་ཐུགས་བཞེད་གནང་། ཏེ་ཨ་ནི་ལས་འབད་ཏེ་མར་ལས་ཡར་འབད་ཏེ་སྐྱབས་ཆ་ཁ་ཐུག་ལས་ཡར་ཏེ་ཕུལ་མི་གི་འབུལ་བ་འདི་ཚུ་བསྣམས་བྱོན་སྦེ་སྦེ་ཏེ་ལོག་སྟེ་ར་ཡར་ཏེ་ང་བཅས་ར་རྟ་མགོ་ཆོས་དབྱིངས་རྫོང་ལུ་བྱོནམ་སྨོ་ཤིག་ལགས། ད་རྟ་མགོ་ཆོས་དབྱིངས་རྫོང་ལུ་བྱོན་སྦེ་སྦེ་ད་ཨ་ནི་འོ་ཏེ་ཐུགས་བཞེད་གནང་ཞིནམ་དེ་ལས་ཏེ་ད་ཨ་ནི་ལུ་གཞི་བཞག་སྟེ་གི་སྦེ་ཏེ་ད་ང་བཅས་ར་ད་ཨ་ནི་འདི་ཚུ་བཞེངས་ནི་གི་ཐུགས་བཞེད་གནང་ནུག་ཟེར་མས། དེ་ལས་སྦེ་སྐྱབས་ཆ་ལུ་ཚར་གཉིས་བྱོན་ཡི་ཟེར་མས་པ། ང་བཅས་དཔལ་འབྲུག་པ་རིན་པོ་ཆེ་དང་པ་འདི་ཨ་ནི་མས། རུང་སྐྱབས་ཆ་གིས་ཕྱུགཔོ་དར་ཕྱུག་རྒྱལ་མཚན་གྱིས་གདན་འདྲེན་ཞུ། དབང་དང་ཆོས་ལུང་འདི་ཚུ་ཞུ། ཏེ་གཉིས་པ་འདི་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཆོས་སྲིད་ལུགས་གཉིས་ཀྱི་ཏེ་ད་དབང་བསྒྱུར་ཚར་ཞིནམ་ལས་ང་བཅས་ཀྱི་ལྷོ་ལུངམ་འདི་ཏེ་དེ་ཁར་ནི་དབང་བསྒྱུར་ནི་གི་ཕྱག་རྗེས་བཀྲམ་མི་ག་ཨིན་ཨིན་མས། ད་ཨ་ནི་བསྒྱུར་ཚར་ཞིནམ་ལས་ད་རུང་འགག་སྐོར་ཟེར་ཚར་བྱོན་ནི་འདུག་པ། ཞབས་སྐོར་ཏེ་ག་ཏེ་ད་ཨ་ནི་བྱོན་མི་སྐབས་ལུ་སྐྱབས་ཆ་ལུ་ཚར་གཅིག་བྱོན་ཡི་ཟེར་མས། ད་ཨ་ནི་ལས་འབད་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ཁོ་ར་དང་གཅིག་ཁར་ཡར་བོད་ལས་མར་ཕྱག་ཞུ་འོང་མི་གི་ཏེ་གྲྭ་པ་ཡང་ལེ་ཤ་ཡོད་པའི་གི་ཁར་ལུ་ཏེ་ནཱ་འབྲུག་ལས་ཏེ་ད་ང་བཅས་ར་ཆོས་ཞུ་མི་ཆོས་ལུང་དབང་ལུང་ཞུ་མི་ཏེ་ཞབས་སར་བཅར་མི་ཏེ་སློབ་མ་ལེ་ཤ་ཐོན་ནི་ཡོདཔ་ལས་དེ་ལས་སྐུ་འཁོར་མང་སུ་མང་སུ་སྦེ་འགྱོ་སྦེ་ད་གདན་ས་ཅིག་ད་དེ་ཚུ་ཆོས་སྡེ་ཅིག་མ་བཙུགས་པ་ཅིན་ད་སྡོད་སའི་གི་གནས་སྟངས་ཀྱིས་ད་ཨ་ཙི་ཙི་ལཱ་ཁག་འདུག་མནོ། ད་ཨ་ནི་ཆོས་སྡེ་ཅིག་ཏེ་གདན་ས་དང་པ་བཅག་ནི་གི་ཏེ་ཐུགས་བཞེད་གནང་བ་ད་ཆོས་སྡེ་ཅིག་ལོགས་སུ་སྦེ་བཏབ་ནི་སྦེ་ཏེ་ང་བཅས་ར་ཡར་ལས་མར་ཏེ་ར་ལུང་གི་གདན་ས་བརྒྱུད་པའི་གི་ད་ཆོས་སྡེ་ངོ་མ་འདི་ད་ནཱ་བཏབ་དགོ་པས་ད་སྨོ་ཤིག་ལགས། ད་བོད་ལུ་ཏེ་དེ་གུ་ལས་ཏེ་ཡར་གྱི་ཏེ་ད་སྲིད་ཀྱི་གནས་སྟངས་ལས་བརྟེན་ཏེ་གིས་ཏེ་ཚར་གཅིག་ཚར་གཅིག་བཅུག། གདན་ས་ཡོད་རུང་ཆ་མཉམ་ར་ཏེ་རོགས་ཀྱི་ལག་པར་ཚུད་པའི་སྒོ་ལས་ཏེ་ཡར་ལུ་གདན་ས་བརྒྱུད་པ་འདི་ད་མིན་ནུག་པ་ཏེ། ཏེ་ད་སྤྱིར་བཏང་གི་ལྷོ་འབྲུག་ཟེར་སླབ་མས། ཏེ་ལྷོ་འབྲུག་ཟེར་རུང་གདན་ས་བརྒྱུད་པ་འདི་ར་འབད་དོ་བ། ཏེ་ཡར་ང་གུ་ལས་མར་ཡང་ཞུ་ཡི། ད་ཨ་ནི་སྦེ་ཏེ་ཨ་ནི་སྦེ་འབད་འབད་འབད་དེ་ལས་ཏེ་དེའི་གུ་ལུ་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་མཆོད་རྟེན་བཞེངས་ནི་ལ་སོགས་པའི་གི་ད་ཨ་ནི་འབད་ནི་གི་དོན་དག་ལུ་ཏེ་ད་གཙུག་ལག་ཁང་ཅིག་བཞེངས་ནི་སྦེ་ཐུགས་བཞེད་གནང་སྟེ་གིས་སྦེ་ད་ག་ཏེ་དྲག་ག་ཟེར། ཏེ་ད་ཏེ་ད་ང་བཅས་ར་རང་བྱུང་ཁརྶ་པཱ་ཎི་གི་སྐུ་མདུན་ལུ་ཏེ་ཐུགས་དམ་གྱི་བརྟག་པ་ཞུཝ་ད་ལུ་ཏེ་རང་བྱུང་ཁརྶ་པཱ་ཎི་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུཝ་ད་ལུ་ཚར་གསུམ་ཞུ་རུང་ར་ད་ཨ་ནི་ཐུགས་དམ་གྱི་བརྟག་པ་འདི་ཏེ་ཡར་ལྕགས་རི་ལུ་གདན་ས་བཅག་དགོ་པས། ཏེ་ཐོན་ཐོནམ་ཨིན་པས། ཏེ་དེ་ཧེ་མ་ཏེ་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་ཡར་གླིང་བཞི་ཏེ་སྨན་རྩིས་ཕུག་དང་སྟག་འབྲོག་བ་རི་གཤོང་ལས་མར་སྦེ་མར་བྱོནམ་ད་ལུ་ཏེ་མར་རྡོར་གདན་ནང་ལྷོདཔ་ད་ལུ་ཨ་ནཱ་ལས་ཏེ་ཁོ་གི་ཆིབས་གཡག་ཉི་མ་སེང་གེ་ཟེར་མི་འདི་གིས་ཨ་ནཱ་ལས་ཏེ་ཆུ་ཕར་ཁ་ད་ཐོན། ཏེ་ཕར་ལས་ཡར་ལྕགས་རི་གི་ཁ་ཐུག་ཡར་ཚལ་མ་ནང་འགྱོ་ཉལ་སྡོད་དེ་གིས་སྦེ་ཏེ་དེ་སྒང་ལས་ར་ཏེ་ལུང་བསྟན་ཅིག་ཨ་ནི་འོག་ལུ་ར་བྱུང་ནུག་པ་སྨོ། ད་ཨ་ནི་གིས་སྦེ་ཏེ་དེ་ལས་ད་ཨ་ནི་ལྕགས་རི་ལུ་བབས་ཏེ་གིས་སྦེ་ཏེ་ད་དཔལ་ཡེ་ཤེས་མགོན་པོ་གིས་ཏེ་ལུང་བསྟན་ཏེ་དེ་སྦེ་ར་ལྕགས་རི་ལུ་གདན་ས་བཏབ་པ་ཅིན་ཏེ་ལེགས་ཤོམ་འདུག་ཟེར། ཏེ་བྲག་འདི་བཟོ་བལྟ་བ་ཅིན་ཏེ་ང་བཅས་ར་ལྕགས་རི་གི་ཏེ་བྲག་འདི་ཏེ་ཡུལ་གྱི་བྱ་རོག་གི་མཆུ་བཟུམ་སྦེ་ཏེ་ཡོད་པས་ཟེར་མས་པ། བྱ་རོག་གི་མཆུ་ཏོ་བཟུམ་སྦེ་འདྲ་བའི་གུ་ལུ་ཏེ་སྒྲུབ་པ་བྱས་ན་བསྟན་པ་མཐའ་རྒྱས་སུ་འགྱུར་རོ་ཟེར་ཡེ་ཤེས་མགོན་པོ་གིས་ལུང་བསྟན་མི་གི་ཁར་ལུ་ལྷག་པར་དུ་ཏེ་ཨོ་རྒྱན་གུ་རུ་རིན་པོ་ཆེའི་ལུང་བསྟན་ནང་ལུ་ཆུ་གཉིས་བར་དུ་སྒྲུབ་པའི་སྲོག་བཟུང་བྱ་ཟེར་གསུངས་ཏེ་ཡོད་ཟེར། ཨ་ནི་ཆུ་གཉིས་འདི་ཏེ་ང་བཅས་ནཱ་ད་བ་རི་གཤོང་གི་ནཱ་ལས་མར་འོང་མི་གི་ཏེ་རྡོར་གདན་ནང་གི་ཕར་ལས་ཕར་གྱི་ཆུ་འདི་དང་ཏེ་ལྕགས་རི་གི་རི་ཚུར་ལས་མར་ཐོན་མི་གི་ད་ལུང་ཤུར་ཅིག་ཡོདཔ། ད་ཨ་ནི་གཉིས་ཀྱི་བར་ན་གུ་ལུ་ཏེ་ད་རི་གི་བཟོ་ལྟ་འདི་ཏེ་ང་བཅས་ར་ཏེ་ཨ་ནི་དོན་ཧིང་ལྕགས་རི་གི་རི་འདི་བལྟཝ་ད་ལུ་ཏེ་དོན་ཧིང་ཡར་ལྷོང་བཞག་བཞགཔ་བཟུམ་སྦེ་ད་ཨ་ནི་སྦེ་ཡོད་པས། ད་ཨ་ནི་ཏེ་ད་ཨ་ནི་དང་འཁྲིལ་ཏེ་གིས་སྦེ་དེ་ལས་ད་ལྕགས་རི་ལུ་གདན་ས་བཏབ་སྟེ་སྦེ་ད་ཨ་ནི་གུ་ཐུགས་བཞེད་གནང་། ཏེ་དེ་དོན་ཧིང་འདི་ག་ཅི་སྨོ་ཟེར་བ་ཅིན་དཔེ་བཞག་པ་ཅིན་ཏེ་ད་བསྟན་པའི་གི་སྲོག་གི་སྙིང་པོ་ཆགས་སའི་གི་གནས། ཏེ་ང་བཅས་ཀྱི་ད་དཔལ་ལྡན་འབྲུག་པའི་གི་ད་གདན་ས་བརྒྱུད་པ་གི་སྲོག་གི་སྙིང་པོ་ངོ་མ་འདི་ད་ཨ་ནཱ་ལུ་ཏེ་ལྕགས་རི་ཏེ་ད་གདན་ས་གི་མིང་ལུ་འབད་བ་ཅིན་ལྕགས་རི་རྡོ་རྗེ་གདན་ཟེར། ཏེ་ལོག་ཤུལ་ཤུལ་གཙུག་ལག་ཁང་བཞེངས་ཚརཝ་ད་ལུ་གཙུག་ལག་ཁང་གི་ཏེ་མིང་འདི་ལུ་ཏེ་ལྕགས་རི་བདུད་འདུལ་ཕོ་བྲང་ཟེར་ལོག་ཤུལ་ཤུལ་ཨ་ནི་སྦེ་བཏགས་ཏེ་ཡོད་ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ར་སྤྱི་ལོ་འབད་བ་ཅིན་1620། གནམ་ལོ་འབད་བ་ཅིན་ལྕགས་སྤྲེལ། ཏེ་ཟླཝ་ལྔ་པའི་གི་ཚེས་21ལུ་ཏེ་གཟའ་སྐར་འཕྲོད་སྦྱོར་དང་བསྟུན་ཏེ་གིས་སྦེ་ཏེ་ཡར་ལྕགས་རི་ལུ་བྱོན། དེ་ལས་ཏེ་ད་མར་ཏེ་ང་བཅས་ར་ས་བརྟག་པ་ས་སྦྱང་བ་ས་བླང་བ་ཟེར་ཏེ་ས་བརྟག་སྦྱང་བླང་ཡི་གི་རིམ་པ་འདི་ཚུ་ཡང་ཏེ་ཕར་ཏེ་ད་རིམ་པ་ཏེ་ཆོ་ག་གི་གཞུང་འདི་ཚུ་ནང་ལས་ད་རིམ་པ་བཞིན་དུ་ཏེ་ཐོན་མི་དང་འཁྲིལ་ཏེ་གིས་ས་བརྟག་བླང་སྦྱང་ཡི་གི་རིམ་པ་འདི་ཚུ་མཛད་སྦེ་སྦེ་ད་ཨ་ནཱ་ལུ་ཏེ་ད་ང་བཅས་ར་གདན་ས་གི་འགྱམ་བཙུགས་ཏེ་གིས་སྦེ་ཏེ་ལྕགས་རི་ཏེ་རྡོ་རྗེ་གདན་གྱི་གཙུག་ལག་ཁང་ཏེ་བཞེངས་ནི་གསར་དུ་བཙུགས་བཙུགས་བཞེངས་བཞེངསམ་ཨིན་མས་ལགས། ད་ཨ་ནི་སྦེ་འབད་སྦེ་ཏེ་དེ་ལས་ལྕགས་རི་རྡོ་རྗེ་གདན་གྱི་ཏེ་བདུད་འདུལ་ཕོ་བྲང་བཞེངས་ནི་འགོ་བཙུགས་ཏེ་གིས་སྦེ་ད་ཨ་ནི་གི་སྐབས་ལུ་དེ་ལས་ཏེ་བླ་མ་ལུ་མི་ཕྱེད་པའི་གི་དད་པ་དང་ལྡན་པའི་གི་ཏེ་ད་ལུ་རྟ་མགོ་གི་ཆོས་རྗེ་མི་ཕམ་ཚེ་དབང་བསྟན་འཛིན་ལགས། ཆོས་རྗེ་འབྲུག་པ་ཀུན་ལེགས་ཀྱི་གདུང་འཛིན་ཏེ་ཁོང་ར་གདུང་དཔལ་ལྡན་འབྲུག་པའི་གདུང་གཅིག་ཨིན། ཏེ་ཁོ་གིས་གནམ་མེད་ས་མེད་དད་པ་སྐྱེས་ཏེ་བླ་མ་གིས་ཨ་ནི་སྦེ་གདན་ས་བཅག་པ་ཅིན་ད་སྦྱིན་བདག་འདི་ང་ར་གིས་ག་དེ་འབད་ཚུགས། ང་རའི་ཁ་ཐུག་ལས་ཐོན་ཏེ་གིས་འབད་ནི་ཨིན་ཟེར་ད་མར་ཁོ་གིས་དེ་སྦེ་ཞུ་ཡི་གི་ཁར་ལུ་ཏེ་དེ་ལས་ད་ནཱ་ལྷོ་ལུང་པ་ཡོད་མི་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་དད་པ་མོས་གུས་ཡོད་མི་སྦྱིན་བདག་འདི་ཚུ་གིས་ཁས་བླངས་ཐོན། ཏེ་ལཱ་འབད་ནི་འདི་ཡང་ཏེ་ད་སྐྱབས་རྗེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ལྟ་བུ་ན་བུ་ཕྱག་ཞུ་ཡོད་མི་གི་ཏེ་བོད་ལས་མར་འོང་མི་གྲྭ་པ་ང་བཅས་ནཱ་འབྲུག་ལས་ཀྱི་སློབ་མ་གྲྭ་བུ་སློབ་འདི་ཚུ་ཏེ་ཆ་མཉམ་གྱིས་ཏེ་གཅིག་ཁར་ཏེ་ལྷག་པར་དུ་ནཱ་བཀའ་བརྒྱུད་པའི་གི་སྦྱིན་བདག་འདི་ཚུ་གིས་ཏེ་ཁས་བླངས་ཐོན། ཏེ་གཙུག་ལག་ཁང་བཞེངས་ནི་གི་ཏེ་ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ཉི་མ་ཉི་མ་ཏེ་བླ་མ་གིས་ཏེ་ང་འདི་ལོ་ཉི་མ་ཉི་མ་ཏེ་ཨ་ནི་ ང་བཅས་ར་ཏེ་སྦྱིན་བདག་གྲྭ་བུ་སློབ་འདི་ཚུ་ཆ་མཉམ་ར་ཏེ་ད་ལཱ་འབད་ཕྱི་རུ་ཕྱི་རུ་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལས་ཏེ་ང་བཅས་ར་གི་བཀའ་བརྒྱུད་པའི་གི་ཕྱག་ཆེན་ཆོས་དྲུག་ལ་སོགས་པའི་གི་གདམས་ངག་འདི་ཚུ་ད་ཨ་ནི་སྦེ་ཞུ་ཡི་ཞུ་ཡི་ཉམས་ལེན་འབད། ད་ཨ་ནི་སྦེ་ཏེ་གཙུག་ལག་ཁང་འདི་ཏེ་ད་ཡུདཔ་ཅིག་གཙུག་ལག་ཁང་བཞེངས་ནི་གི་ཏེ་རུང་ད་དེ་ལས་ཏེ་དེ་ནང་ལུ་གཙུག་ལག་ཁང་བཞེངས་ནི་གི་ཏེ་རྒྱུ་གཙོ་བོ་འདི་ཏེ་ང་བཅས་ར་མར་རོགས་སྐྱབས་ཆ་བའི་གི་ཏེ་ཕྱུགཔོ་དར་ཕྱུག་རྒྱལ་མཚན་དང་ཏེ་རྒྱ་དགའ་ཁྲི་ཁ་ཡི་གི་རྒྱལཔོ་གིས་ཕུལ་མི་གི་འབུལ་བ་དེ་དང་ཅོག་ར་འཐདཔ་སྦེ་ང་བཅས་ར་མར་ཏེ་སྐྱབས་ཆ་གི་སྦྱིན་བདག་དད་པ་ཅན་འདི་ཚུ་གིས་ཕུལ་མི་གི་རྒྱུ་དངོས་འདི་ཚུ་གིས་གཞི་བཞག། དེའི་གུ་ལུ་ཏེ་ད་ཡར་རྟ་མགོ་གི་ཆོས་རྗེ་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱི་ཁ་ཐུག་ལས་ཏེ་ད་ཐུགས་འགན་ཧྲིལ་པོ་བཞེས། རྒྱུ་འབུམ་ག་ཅི་གི་ཐད་ལས་འབད་ས་ཅི་རུང་ད་ཁོ་ར་གིས་ཕྱག་ཞབས་ཏོག་ཞུ་ནི་ཨིན་ཟེར། ད་དེ་ནང་ལུ་ཏེ་ལཱ་འབད་མི་གི་དབང་དུ་བཏང་ནི་འབད་བ་ཅིན་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་གྲྭ་བུ་སློབ་སྦྱིན་བདག་དེ་བཟུམ་སྦེ་ང་བཅས་ར་སྐྱབས་ཆ་བའི་གི་སྐྱབས་ཆ་ཟེར་དོ་མེན་བཀའ་བརྒྱུད་པའི་གི་སྦྱིན་བདག་འདི་ཚུ་གི་ཁ་ཐུག་ལས་ཏེ་ཁས་བླངས་ཞུ་སྦེ་སྦེ་ཏེ་གཙུག་ལག་ཁང་ཏེ་བཞེངས་ནི་འདི་དེ་སྦེ་འགོ་བཙུགས་བཙུགསཔ་ཨིན་པས། ད་ཨ་ནི་གཙུག་ལག་ཁང་འདི་ཏེ་ད་ཐོག་གསུམ་ཏེ་ཟུར་12་སྦེ་ད་ལྟོ་ཡར་ལྕགས་རི་གི་དབུ་རྩེ་འདི་ཨིན་མས་ལགས། ཏེ་ད་གྲྭ་ཤག་འདི་ཚུ་ལུ་ཤུལ་ཤུལ་ལས་ཏེ་ད་ང་བཅས་ར་སྒྲུབ་སྡེ་ཚུ་ཨ་ནི་འབདཝ་ད་རྒྱ་སྐྱེད་བཏང་བཏངམ་སྨོ་ཤིག། ཏེ་ད་རེས་ནངས་པ་འདི་ད་རུང་དེའི་ཉམས་བཅོས་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་ད་ཨ་ནི་ཏེ་ལྕགས་རི་བདུད་འདུལ་གྱི་ཕོ་བྲང་ཟེར་ད་ང་བཅས་ར་གི་ད་དཔལ་འབྲུག་པ་རིན་པོ་ཆེ་ཆིབས་ཁ་ལྷོ་ལུ་བསྒྱུར་ཞིནམ་ལས་ཏེ་སྤྱི་ལོ་1616་ལུ་ནཱ་བྱོན་ཡི་སྨོ་ལགས། 16 17 18 19 ད་20་ཟེར་ལོ་ལྔ་ཁ་བལྟཝ་ཅིག། དེ་ལས་སྦེ་ཏེ་ཡར་གྱི་ཏེ་ང་བཅས་ཀྱི་ཏེ་ལྕགས་རི་གི་ཏེ་གཙུག་ལག་ཁང་འདི་དེ་སྦེ་བཞེངས་ནི་འགོ་བཙུགས། ད་ཨ་ནི་འགོ་བཙུགས་ཞིནམ་ལས་སྦེ་ཏེ་དེ་ནང་ལུ་ད་ང་བཅས་ཀྱི་ག་ཅི་ཡབ་བསྟན་པའི་ཉི་མའི་གི་ཏེ་ད་སྐུ་གདུང་བཞུགས་ས། ཏེ་སྐུ་གདུང་ཟེར་སླབ་རུང་ཏེ་སྐུ་གདུང་འདི་ཞུགས་ལུ་ཕུལ་ཏེ་སྦེ་སྨོ། དེ་འབདཝ་ད་ལུ་དབུ་ཐོད་ཏེ་ཁོ་རའི་གི་སྐུ་རུས་འདི་ཚུ་ཏེ་བྱིན་ཅན་འདི་ཚུ་ཏེ་ད་ཨ་ནི་ཡབ་ཀྱི་དགོངས་རྫོགས་བཟུམ་ཅིག་སྦེ་ཏེ་དངུལ་འབུམ་མཆོད་རྟེན་བཞེངས་ནི་འབདཝ་ད་ད་ཨ་ནི་མཆོད་རྟེན་གྱི་ཐིག་ཚད་འདི་ཚུ་ཧེ་མ་ཏེ་ཀུན་མཁྱེན་བུ་སྟོན་རིན་པོ་ཆེ་དང་ཏེ་ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལས་མར་བརྒྱུད་པའི་གི་ཐིག་ཚད་འདི་ཚུ་ཏེ་ང་བཅས་ཏེ་སྐྱབས་མགོན་གོང་མ་ཡར་བོད་ལུ་ཏེ་སྐུ་ཡོན་གསན་ཏེ་བཞུགས་པའི་སྐབས་ལས་སྦྱང་ནི་ལས་སྦྱང་ནུག། ཏེ་ཨིན་རུང་ཡང་ད་དེ་ཚུ་ལུ་ཡང་ཨ་ཙི་ཙི་ཏེ་ལོ་མང་རབས་ཅིག་གི་རིང་ལུ་ཏེ་དེ་ཚུ་ཕྱག་ལས་མ་མཛད་པའི་འདི་གིས་ཏེ་བརྟན་ཏོག་ཏོ་ཅིག་ག་དེ་སྦེ་ཡོད་ག་མནོ། ཏེ་གཅིག་གི་ཁ་ཐུག་ལས་ཨ་ནི་སྦེ་གཉིས་ཀྱི་ཁ་ཐུག་ལས་ང་བཅས་ཀྱི་ཏེ་ད་དཔལ་འབྲུག་པ་བཀའ་བརྒྱུད་ཀྱི་ཏེ་གདན་ས་བརྒྱུད་པའི་གི་ཏེ་རིང་ལུགས་འདི་མ་ཉམས་པར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཙུགས་ནི་གི་ཐུགས་བཞེད་གནང་། ད་ཨ་ནི་གི་ཆེད་དུ་ལུ་ད་ཁོ་རའི་གི་ཡབ་བསྟན་ཏེ་དགོངས་པ་རྫོགས་སོ་ནུག་རྩ་བའི་བླམ། ཏེ་རྩ་བའི་བླམ་ཏེ་གཉིས་པ་འདི་མཁས་གྲུབ་ལྷ་དབང་བློ་གྲོས་ཨིན་པས། ད་ཨ་ནི་འབདཝ་ད་ལུ་དེ་ལས་ཏེ་ཡབ་ག་ཅི་ལོ་མཁས་གྲུབ་ལྷ་དབང་བློ་གྲོས་མར་གདན་འདྲེན་ཞུ་ནི་གི་ཏེ་ཐུགས་བཞེད་གནང་སྦེ་སྦེ། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་ཞུ་མི་ཏེ་བླ་མ་ནོར་བུ་ཟེར་མི་ཅིག་ཡོད་ཟེར་མས། ད་ཨ་ནི་ཆེད་དུ་སྦེ་ཡར་ཏེ་བོད་ལུ་བཏང་། ཏེ་ཡོངས་འཛིན་ལྷ་དབང་བློ་གྲོས་ཏེ་ད་ནཱ་ལུ་གདན་འདྲེན་ཞུ་ནི་སྦེ། ཏེ་ཨ་ནི་ཁོ་ཡོངས་འཛིན་ལྷ་དབང་བློ་གྲོས་ཡར་ཏེ་བོད་གཙང་ཉང་སྨད་ཀྱི་ཆ་ཏེ་ཆུ་བཟང་དམུ་སྡེ་གི་ཡང་མཁའ་སྤྱོད་ཟེར་མི་ནང་ལུ་ཏེ་གཙོ་བོ་ཉང་བསྟན་འཛིན་བཟང་མངའ་བདག་ཉང་བསྟན་འཛིན་བཟང་པོ་ཏེ་མཁའ་སྤྱོད་གྲུབ་སྟེ་གི་སྦེ་འཇའ་ལུས་མཁའ་སྤྱོད་གྲུབ་སྟེ་བྱོན་སའི་གི་གནས་ཁྱད་པར་ཅན་ཨིན་པས་ལགས། ཨ་ནཱ་ལུ་ཐུགས་དམ་གནང་སྟེ་བཞུགས་ཡོདཔ་མས། ད་ཨ་ནཱ་ལུ་བཞུགས་པའི་གི་ཞབས་ས་ལུ་དེ་ལས་ཏེ་ནཱ་ལས་ད་གདན་འདྲེན་ཞུ་བར་བྱོན་མི་བླམ་ནོར་བུ་གིས་ཏེ་ཡར་ཡོངས་འཛིན་རིན་པོ་ཆེ་གི་སྐུ་མདུན་ལུ་བཅར། ནཱ་ལས་ཡར་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཡར་ཕུལ་བཏང་བཏང་མི་གི་བཀའ་ཤོག་གོས་ཆེན་གྱི་རྟེན་འདི་ཚུ་ཏེ་ཕུལ་ཞིནམ་ལས་ཏེ་ད་མར་ལས་ཡར་སྐྱབས་མགོན་རིན་པོ་ཆེ་གིས་ཏེ་ད་ང་བཅས་ཀྱི་མཁས་གྲུབ་ཆེན་པོ་ཏེ་ཡོངས་འཛིན་ཆེན་པོ་མར་ཏེ་ལྷོ་ལུ་བྱོན་གནང་ཟེར་ཞུ་བ་བཏང་བཏངམ་ཨིན་ཟེར། ཏེ་ཡར་སྙན་ཞུ་ཕུལ་ཏེ་གི་འབདཝ་ད་ལུ་ཏེ་མཁས་གྲུབ་ལྷ་དབང་བློ་གྲོས་ཚར་གཅིག་ད་ང་བཅས་ཀྱི་གདུང་བརྒྱུད་རིན་པོ་ཆེ་འདི་གིས་ཝའི་གཙང་པ་གནམ་ས་གི་བདག་པོ་འདི་ད་གནམ་མེད་ས་མེད་ཀྱི་ད་ག་ཅི་ལོ་རྒྱལ་སྦོམ་ཡར་སོ་ཡི་ཟེར་ཚར་གཅིག་སྤྱན་བཙུམ་སྦེ་སྦེ་བཞུགསཔ་མས་ཟེར་མས། ད་རུང་ཡུདཔ་ཅིག་ཁར་ཏེ་ལོག་སྤྱན་ཡར་བགྱང་སྦེ་སྦེ་མ་པ་ཨ་ནི་གདུང་བརྒྱུད་རིན་པོ་ཆེ་འདི་ཁོ་ཆུང་ཀུ་ཅིག་སྦེ་བཞུགས་པའི་སྒང་ལས་ར་ཁོ་གཞན་དང་མ་འདྲཝ་ཅིག་ཁོ་ག་ཅི་ར་ཕྱག་ལཱ་ག་ཅི་མཛད་དེ་འབད་ས་ཅི་རུང་གྲུབ་རྟགས་བཟུམ་ཙང་ཙ་ར་ཨིན་ཟེར། ཏེ་ཁོ་ལུ་འདི་ག་གིས་གནོད་མི་ཚུགས་ཟེར། ད་རུང་ཏེ་ཐུགས་དགྱེས་པའི་གི་ཚུལ་གྱིས་ཏེ་ཨ་ནི་སྦེ་གསུངས་སྦེ་སྦེ་བཏུབ་བཏུབ་ད་མར་ལས་ཏེ་ད་གདུང་སྲས་རིན་པོ་ཆེ་གིས་ར་གདུང་འཛིན་རིན་པོ་ཆེ་གིས་ར་ང་དེ་སྦེ་ཏེ་ཤོག་ཟེར་སླབ་པ་ཅིན་འགྱོ་དགོ་ཟེར། དེ་གུ་ལས་ཏེ་ཡོངས་འཛིན་རིན་པོ་ཆེ་དགུང་ལོ་བགྲེས་སོ་ནུག། དགུང་ལོ་70་ལྷག་སོ་ནུག་པ་ལགས། ཏེ་ཡུདཔ་ཅིག་ཧ་ལམ་ཡར་80་གི་རྩ་བ་ལུ་ལྷོད་དོ་འོང་ནི་མས། ཏེ་དགུང་གྲངས་ཏན་ཏན་ཅིག་འདི་ཏེ་རྣམ་ཐར་ནང་བཀོད་བཀོདཔ་མིན་ནུག། དེ་འབདཝ་ད་ལུ་དགུང་ལོ་84་ལུ་དགོངས་པ་རྫོགས་ཅི་པ། ད་ཨ་ནི་གི་འབདཝ་ད་ལུ་ཨ་ནི་ལས་མར་སྦེ་ཁྱབ་པ་ལྟཝ་ད་ཏེ་དགུང་ལོ་70་འདི་བཞེས་སོ་ནུག་ཟེར་ཞུ་ནི། ད་ཨ་ནི་སྦེ་སྦེ་ཏེ་ཡོངས་འཛིན་ལྷ་དབང་བློ་གྲོས་ཡར་ལས་མར་སྦེ་དེ་ལས་ཏེ་བྱོན་ནི་གི་དོན་དག་ལུ་ཏེ་ད་གྲ་སྒྲིག་འདི་ཚུ་རྐྱབ། སྐུ་ཆས་འདི་ཚུ་ཡང་ཆ་མཉམ་བསྡམས། ཏེ་ཕྱག་ཞུ་མི་བྱ་བཏང་པད་དཀར་བཀྲ་ཤིས་ཟེར་མི་འདི་མས་ལགས། ལོག་ཤུལ་ཤུལ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ ཏེ་ད་རྒྱལ་སྲས་གདུང་འཛིན་སྤྲུལ་སྐུ་གི་རྣམ་ཐར་ཟེར་གནམ་མེད་ས་མེད་ཁ་གསལ་ཏོག་ཏོ་སྦེ་བྲིས་མི་འདི་ཁོ་ཨིན་མས། ད་ཨ་ནི་ཏེ་ཡར་ལས་མར་སྤྱི་ལོ་1620དང་21གི་སྐུ་ཆ་ད་ཡོདཔ་ཅིག་ཨ་ནི་གནམ་ལོ་གཉིས་ཀྱི་ཏེ་སོ་མཚམས་ནང་པ་བྱོན་བྱོནམ་འོང་ནི་མས། ད་ཨ་ནེམ་ཅིག་ཁར་ལུ་ཏེ་གཙང་ལས་མར་སྦེ་འབད་ཞིནམ་ལས་ཏེ་གླིང་བཞི་ལས་སྦེ་བརྒྱུད་དེ་བྱོན་ཡི་ཟེར་མས། ཏེ་གླིང་བཞི་ལས་མར་བྱོན་འབདཝ་ད་ལུ་ཏེ་སྐུ་ན་བགྲེས་ཏེ་དེ་ཁར་ལས་ལམ་ལེགས་ཤོམ་སྦེ་བྱོན་མ་ཚུགས་པས། ཏེ་ས་རོང་དོ་དྲགས་ཏེ་ང་བཅས་འབྲུག་ལས་མར་ལྷོད་པའི་སྒང་ལས་སྨོ་ཤིག་བོད་ལུ་བཟུམ་སྦེ་བྱང་ཐང་ནང་མེན་པས། ཏེ་ཨ་ནི་ཚུ་ནང་པ་བྱོན་ཏེ་སྐུ་བ་རྒས་པའི་སྒང་ལུ་ཏེ་བླམ་ནུ་བོ་ལུ་དགོངསམ་ཁྲེལ་ཏེ་ཁྱོད་ཀྱིས་ང་མི་ཨ་ནི་བཟུམ་མའི་རོ་རྒསཔ་ད་ཤི་ད་ལམ་ཨ་ནི་བཟུམ་མའི་གི་སྐྱོ་དྲགས་ནང་པ་བསྐྱལ་ཏེ་ཟེར། ཏེ་ཁྲེལ་ར་ཏེ་སྐུ་བ་རྒས་ཏེ་སྤྱན་བཙུམས་ཏེ་གི་སྦེ་ཏེ་བཞུགས་ཡི་ཟེར་ལོ་རྒྱུས་མས། ཏེ་བཞུགས། ཏེ་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཏེ་ནཱ་གདན་ས་ལྕགས་རི་རྡོ་རྗེ་གདན་ལུ་ཕེབས་ད་ལུ་ཏེ་ཨ་ནཱ་ལུ་དཔལ་འབྲུག་པ་རིན་པོ་ཆེ་གིས་ཏེ་ཞབས་བསུ་ཏེ་མར་ལས་བསུ་བ་གསོལ་མགྲོན་དང་བཅས་པ་ཏེ་གཟིམ་ཅུང་ནང་གདན་འདྲེན་ཞུ་བའི་སྒང་ལས་ཏེ་གསོལ་སྟོན་འདི་ཚུ་མ་བཏུབ་བཏུབ་སྦེ་དྲངས། ཞབས་ཏོག་བསྙེན་བཀུར་འདི་ཚུ་ཞུ་བའི་སྒང་ལས་དེ་ལས་ཏེ་གནམ་མེད་ས་མེད་ཀྱི་ཐུགས་མཉེས། ཏེ་ཧེ་མ་ཏེ་ང་བཅས་ར་ག་ཅི་མཁས་གྲུབ་ལྷ་དབང་བློ་གྲོས་ཀྱིས་གསུངས་མི་ཟེར་མས། ས་འདི་ག་ནི་བ་ཉམས་དགའ་བ། འོག་མིན་གྱི་གནས་དང་དགའ་ལྡན་གྱི་ལྷ་ཡུལ་གྱི་དབུས་བཟུམ་ཅིག་ཨིན་མས་ཟེར། ཏེ་ཐུགས་མཉེས་ཏེ་གི་སྦེ་ཨ་ནི་སྦེ་བཞུགས། དེ་ལས་སྦེ་ཏེ་དེ་ལས་ཡབ་བསྟན་པའི་ཉི་མའི་གི་ད་ཕྱི་ཁ་ལས་ཀྱི་གཙུག་ལག་ཁང་འདི་ཚུ་འདི་བཞེངས་ཏེ་འབད་ཏེ་ནང་ཁོག་ནང་གི་རྟེན་གཙོ་བོ་འདི་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་ཏེ་དངུལ་འབུམ་མཆོད་རྟེན་བཞེངས་ནི་སྦེ། དེ་ལས་ཏེ་ཡོངས་འཛིན་ལྷ་དབང་བློ་གྲོས་ལུ་ཏེ་ང་གིས་ཧེ་མ་ཏེ་བུ་སྟོན་ཐམས་ཅད་མཁྱེན་པ་དང་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ལུགས་ལས་མར་བརྒྱུད་པའི་གི་ཏེ་མཆོད་རྟེན་གྱི་ཐིག་ཚད་འདི་ཚུ་ཏེ་མ་པ་ཧེ་ན་ང་གིས་ཏེ་སྦྱང་ནི་འདི་སྦྱང་ཡི། དེ་འབདཝ་ད་ལུ་ད་སྐབས་ཅིག་ལས་ལག་ལེན་འཐབ་ར་མ་འཐབ་པར་ཏེ་ཨ་ནི་སྦེ་ཨིན་མས་ཟེར། ཏེ་ཨེན་ཏ་གཅིག་གུ་ཏེ་ཐིག་རྐྱབ། ཏེ་ད་ཟུར་ཐིག་ཚངས་ཐིག་འདི་ཚུ་ཆ་མཉམ་ཨ་ནི་དཀྱིལ་འཁོར་གྱི་ཐིག་ལེ་ཤ་རྐྱབ་དགོ་ལགས། རྐྱབ་སྦེ་སྦེ་ཏེ་ཡོངས་འཛིན་ལྷ་དབང་བློ་གྲོས་ལུ་ཨ་ནི་སྦེ་ཨིན་ན་སྨོ་མ་འཛོལ་ག་ཟེར་ཏེ་ཞུཝ་ད་ལུ་ཏེ་མ་འཛོལ་མ་འཛོལ་དེ་སྦེ་ར་ཨིན་མས། ཁྱོད་ད་ལྟོ་མཇལ་ར་མ་མཇལ་བས་ཟེར་གསུངས་སྦེ་སྦེ། དེ་ལས་སྦེ་ཏེ་ཨ་ནི་ད་སྐུ་གདུང་མཆོད་རྟེན་དངུལ་འབུམ་མཆོད་རྟེན་འདི་ཏེ་ད་བཟོ་ངོ་མ་འདི་ར་ཏེ་རོགས་ཨ་ནི་ཐིག་ཚད་འདི་ཚུ་ཆ་མཉམ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་། ཏེ་ཕར་ཏེ་ཀུན་མཁྱེན་རིན་པོ་ཆེ་གི་དཀྱིལ་འཁོར་གྱི་ཐིག་ཚད་དང་མཐུན་པ་སྦེ་མཆོད་རྟེན་གྱི་ཐིག་ཚད་དང་མཐུན་པ་སྦེ་ཏེ་རང་ལུགས་ལས་རང་ལུགས་གཙང་མ་དྲི་མ་མེད་པའི་གི་ཐོག་ལས་ད་ཨ་ནི་སྦེ་བཞེངས་ནི་སྦེ། ད་ཨ་ནི་གི་བཞེངས་ནི་གི་དོན་དག་ལུ་ཏེ་སྤྲུལ་སྐུ་ནི་གི་ཏེ་ད་སྤྲུལ་སྐུ་དགོ་པས་སྨོ། ཏེ་ད་རེས་ནངས་པ་འབད་ས་ད་ང་བཅས་འབྲུག་རྒྱལ་ཁབ་ནང་ཡོད་སྨོ། དང་ཕུ་ག་ནི་མིན་ནུག་པ། ཏེ་དེ་སྒང་ལུ་སྤྲུལ་སྐུ་གི་འདི་ཏེ་ཡར་བོད་ལུ་ཡང་ཏེ་མེད་པར་ཡར་མང་ཤོས་བལ་པོ་ལས་ཡར་ར་འབོ་དོ་ཨིན་པས། ད་ཨ་ནི་སྦེ་འབདཝ་ད་སྤྲུལ་སྐུ་མ་ཎི་འདི་ཚུ་དེ་ཁར་ཡང་བོད་ལུ་ཡོདཔ་མས། སྤྲུལ་སྐུ་མི་གི་མ་ཎི་ལོ་མ་ཡང་ལོ་ཛ་ཏི་ཕ་ལ་ལོ་ཨ་མི་ཕ་ལ་ལོ་མངྒ་ལ་ཟེར། ཏེ་ད་ཛ་ཏི་ཕ་ལ་གི་དམིགས་ཡུལ་འདི་ད་ལྟོ་ཡང་བལ་པོ་ལུ་ཡོད་ཟེར་མས་པ། ད་ལྟོ་ཨ་ནི་ག་ཅི་ལོ་བལ་པོ་པཎ་ཆེན་ལྡེའུ་གི་ད་ཟེར་རུང་ཡང་ད་ང་ཕར་ཛ་ཏི་ཕ་ལ་འབདཝ་ད་དམིགས་ཡུལ་ཅིག་འོང་ནི་མས། ད་ནཱ་ང་བཅས་ཀྱི་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་གྱིས་ཏེ་བཞེངས་མི་དཔལ་འབྲུག་པ་རིན་པོ་ཆེ་གི་སྐུ་འདྲ་གསེར་གྱི་བཞེངས་མི་དང་དེ་བཟུམ་སྦེ་དཔལ་འབྲུག་པ་རིན་པོ་ཆེ་གི་སྟོང་སྐུ་བཞེངས་མི་འདི་ཚུ་ཆ་མཉམ་ར་ཨ་ནི་ཛ་ཏི་ཕ་ལ་ཟེར་མི་འདི་གི་དམིགས་ཡུལ་ཨིན་མས་པ་ཁོང་། ཏེ་ལ་ལུ་ཅིག་གིས་བལ་པཎ་ཆེན་ལྡེའུ་གི་དམིགས་ཡུལ་ཨིན་ཟེར་སླབ་མས། ག་དེ་སྦེ་ར་ཨིན་རུང་ད་ལྟོ་ནཱ་ཏེ་ང་བཅས་ཀྱི་ཏེ་ཧེ་མ་ལས་འབྲུག་རྒྱལ་ཁབ་ནང་ལུ་བལ་པཎ་ཆེན་ལྡེའུ་གི་ཕྱག་བཟོ་ལེ་ཤ་ཡོད་པའི་ཁར་ལུ་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ང་བཅས་ར་ཏེ་ད་ལོ་400གི་ཤུལ་ཤུལ་ལུ་ཡང་ཏེ་དཔལ་འབྲུག་པ་རིན་པོ་ཆེ་གིས་ཧེ་མ་ཁོ་ར་གིས་ཏེ་སྐུ་འབུམ་མཆོད་རྟེན་བཞེངས་མི་གི་ཨ་ནི་གི་བརྒྱུད་པ་འདི་ཚུ་མ་ཉམས་པར་ཏེ་ང་བཅས་ར་ནཱ་ད་རུང་ཏེ་ད་ཁོང་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་གནམ་མེད་ས་མེད་ཀྱི་སྨོན་ལམ་གྱི་འབྲེལ་བ་ཡོད་དོ་མས་སྨོ་ཤིག་ལགས། ཏེ་ད་ལྟོ་ནཱ་སྐུ་འདྲ་བཞེངསམ་ད་ཡང་ཏེ་ཁོང་གི་དམིགས་ཡུལ་འདི་ཚུ་ཐོབ་སྦེ་སྦེ་ཏེ་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་ཁོ་ར་སྐུ་ཉག་གཅིག་གིས་ཡང་ན་ནེ་པཱལ་ཁ་མི་མཁྱེན། ཡང་ན་ཧིན་དི་གི་ཁ་མི་མཁྱེན། ཏེ་རོགས་ཏེ་ལག་རིས་བརྒྱུད་བརྒྱུད་ཏེ་ནེ་པཱལ་ལུ་དཀའཝ་སྤྱད་ད་ཨ་ནི་གི་ཏེ་ད་དམིགས་ཡུལ་འདི་ཚུ་འཚོལ། བལ་པཎ་ཆེན་ལྡེའུ་གི་དམིགས་ཡུལ་ད་ཨ་ནི་འདི་ཚུ་འཚོལ། ཏེ་ད་སྐུ་འདྲ་འདི་ཚུ་ཨ་ནི་སྦེ་བཞེངས། ཏེ་ང་བཅས་ར་དཔལ་ལྡན་བླ་མའི་གི་ཞབས་ཏོག་ཏེ་རྒྱལ་ཁབ་ཀྱི་ཞབས་ཏོག་བསྟན་པ་གི་ཞབས་ཏོག་ཏེ་ཨ་ནི་སྦེ་སྒྲུབ་སྟེ་གི་སྦེ་ཏེ་གནམ་མེད་ས་མེད་རྗེས་སུ་ཡི་རང་མས་ཟེར་ཞུ་དོ་ལགས། ད་ཨ་ནི་སྦེ་འབད་སྦེ་ད་ཨ་ནི་ཁོང་ཡང་ཏེ་ཁོང་བོད་ལུ་ཡོདཔ་མས། ཏེ་ཡར་དབུས་གཙང་ལས་མར་སྦེ་བརྒྱུད་དེ་གི་སྦེ་ཏེ་ནཱ་བོད་ཏེ་དངུལ་འབུམ་མཆོད་རྟེན་བཟོ་ནི་གི་ཏེ་བཟོ་གྲྭ་འདི་ཚུ་བཙུགས། ད་དེ་ལས་ཏེ་སྐུ་གདུང་མཆོད་རྟེན་ཏེ་ཐོག་ཚད་གསུམ་གྱི་རྩིས་སྨོ་ཤིག་ལགས། ཏེ་དེ་ཚུ་ཐིག་ཚད་འདི་ཚུ་བཀོད་པ་འདི་ཚུ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་། ཏེ་དེ་ནང་གི་ཏེ་ད་དངུལ་གྱི་རྒྱུན་བཀོད་དང་ཨ་ནི་འདི་ཚུ་བཟོ་དགོ་མི་འདི་ཚུ་ཆ་མཉམ་ཏེ་ཨ་ནི་གི་ཏེ་བལ་པོ་གི་བཟོ་བོ་འདི་ཚུ་གིས་བཟོ་སྟེ་གི་སྦེ་ཏེ་དེ་གུ་ལུ་ཏེ་གསེར་དང་གཡུ་བྱུ་རུ་མུ་ཏིག་གི་ཕྲ་ཚོམ་འདི་ཚུ་བཏབ། ཏེ་ད་མར་ལས་ཡར་དཀྱིལ་འཁོར་གྱི་ཏེ་པད་གདན་ལས་སྦེ་འགོ་བཙུགས་མར་ལས་ཡར་ཏེ་ང་བཅས་ར་ལེ་ཤ་རྩི་ནི་ཡོད་ལགས། ད་ཏེ་དེ་རིགས་ཀྱི་ལོ་རྒྱུས་སོ་སོ་ཡོད་ཟེར་ཞུ་དོ། ད་དེ་ཚུ་ནཱ་སླབ་དགོཔ་མིན་ནུག། ད་ཨ་ནཱ་ལུ་ནང་ཁོག་ནང་གི་གཟུངས་གཞུག་འདི་ཚུ་ཡང་ཏེ་ང་བཅས་ར་སངས་རྒྱས་འོད་སྲུང་གི་འཕེལ་གདུང་། སྟོན་པ་བཅོམ་ལྡན་འདས་ཤཱཀྱ་ཐུབ་པའི་གི་འཕེལ་གདུང་། དེ་བཟུམ་སྦེ་བླ་མ་རྒྱལ་བ་གོང་མ་བཀའ་བརྒྱུད་གསེར་ཕྲེང་རིམ་བྱོན་འདི་ཚུ་གི་རིང་བསྲེལ། དབུ་སྐྲ་དབུ་རྒྱན་ཏེ་ག་ཅི་ལོ་དབུ་རྒྱན་དང་དབུ་སྐྲ་འདི་གཅིག་མས་ཏེ་སྨོ། དེ་ལས་ན་བཟའ་ཏེ་ག་ཅི་ལོ་སྐུ་རུས་ཁྱད་པར་ཅན། ལྷག་པར་དུ་དེ་ནང་གི་ད་ང་བཅས་ར་ཏེ་རྟེན་གྱི་གཙོ་བོ་སྦེ་ཏེ་ཡབ་བསྟན་པའི་ཉི་མའི་གི་དབུ་ཐོད། ཡབ་བསྟན་པའི་ཉི་མའི་གི་དབུ་ཐོད་ཀྱིས་གཙོས་པའི་གི་ད་ལེ་ཤ་ཅིག་ ད་ཨ་ནི་སྐུའི་མཆོད་རྟེན་གྱི་སྐུ་ཡི་གི་གཟུངས་གཞུག་འདི་ཚུ་ཏེ་ད་ནཱ་ང་བཅས་ཀྱི་རྣམ་ཐར་རྒྱ་མཚོ་སྙིང་པོ་ནང་ཏེ་འབདཝ་ད་ལུ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཡོད་ལགས། ད་དེ་ཚུ་གནམ་མེད་ས་མེད་ནཱ་ཞུ་དགོཔ་མིན་ནུག་མེན་ན་སྨོ་ཤིག། ཏེ་ད་མཆོད་རྟེན་གྱི་མར་ལས་ཡར་གྱི་ཏེ་རྒྱུ་དངུལ་དཀར་ལྷད་མེད་ལས་གྲུབ་གྲུབ་པའི་གི་ཐོག་ཚད་གསུམ། ཏེ་དེ་གུ་ཐིག་ཚད་འདི་ཚུ་ཡང་ཏེ་ཀུན་མཁྱེན་བུ་སྟོན་རིན་པོ་ཆེ་དང་ཀུན་མཁྱེན་པདྨ་དཀར་པོ་གི་ཕྱག་རྗེས་ཇི་ལྟ་བ་བཞིན་དུ་སྦེ་ཏེ་ད་མཛད་པའི་གི་ཁར་ལུ་མར་ལས་ཡར་ཏེ་ས་འཛིན་གྱི་ཐེམ་སྐས་རིམ་པ་གསུམ་ལོ། ཁྲི་གདན་སེང་ཁྲི་ལོ། དེ་ནང་གི་གཟུངས་ས་ལོ། བེ་ཆུང་བེ་ཆེན་ལོ། ཁྲི་གི་རྒྱུན་ཆེན་སེང་གེ་ལོ། དེ་ལས་དེ་ཚུ་ཡང་ཏེ་གསེར་བཟང་པོ་གི་འོད་མདངས་འཕྲོ་བ། དམག་དགེ་བ་བཅུ་ལོ། བང་རིམ་བཞི་ལོ། དེ་ལས་བེ་ཁེབས་དང་བཅས་པ་ལོ། རིན་པོ་ཆེ་གི་ཕྲ་རྒྱན་གྱིས་མཛེས་པ། དེ་གི་སྟེང་དུ་ལུ་ཏེ་གདན་གསེར་ཟངས་ལས་གྲུབ་པ། དངུལ་དཀར་གྱི་བུམ་པ་དང་ནི་མཆོད་རྟེན་གྱི་བུམ་པ་འདི་མས་ལགས། དེ་ལས་སྒོ་རྒྱན་པ་ཏྲ་འཁོར་མ་རྒྱལ་བ་རིགས་ལྔ་གི་སྐུ། ཏེ་རང་རང་གི་སྐུ་མདོག་དང་མཐུན་པའི་གི་རིན་པོ་ཆེ་སྣ་ཚོགས་ལས་གྲུབ་པ་སྦེ་བཞེངས། གཡུ་བྱུ་རུ་གི་ཕྲ་སྣ་ཚོགས་རྐྱབ་སྟེ་གི་སྦེ་ཏེ་དེ་གུ་ལས་ཡར་བུམ་པའི་གི་ཐོད་གསེར་ལྗང་དུ་གི་གྲཝ་གྲྭ་ཆས། ཏེ་དེ་གུ་ལས་རིན་པོ་ཆེ་མང་པོ་གི་ཏེ་ཕྲ་འདི་ཚུ་གིས་བཏབ། དེ་ལས་བྲེ་རིན་པོ་ཆེའི་སྤྱན་ཟེར་ཡང་མཆོད་རྟེན་གྱི་བྲེ་ཟེར་བཟོ་ནི་ཡོད། དེ་ལུ་ཡེ་ཤེས་ཀྱི་སྤྱན་བྲིས། བདེ་བར་གཤེགས་པའི་ཞལ་གྱི་དཀྱིལ་འཁོར་ཚུན་ཆད་ཀྱི་ཏེ་དེ་གུ་ལུ་ཐོག། དེ་ལས་ཡོན་ཏན་གྱི་ཁྱད་པར་སྣ་ཚོགས་ཀྱིས་མཚོན་པའི་གི་པདྨ་གསེར་ཟངས་ལས་གྲུབ་པ་ཡ། དེ་ལས་ས་ཆེན་པོ་13བརྩིགས་མི་གི་ཏེ་ནཱ་ལས་ཏེ་འཁོར་ལོ་13། ཏེ་གདུགས་13ཟེར་སླབ་ཨིན་སྨོ་ལགས། རྩིབས་13བཀལ། ཆོས་ཀྱི་འཁོར་ལོ་ཏེ་ཨ་ནི་འདི་ཚུ་ཡང་ཆ་མཉམ་ར་གསེར་དང་དངུལ་ལྗང་དུ་པདྨ་སྦེ་ཏེ་རྒྱུ་མ་བཏུབ་བཏུབ་སྦེ་བླུགས། ཏེ་ད་དེ་ནང་ལུ་ཏེ་ད་རིན་པོ་ཆེ་གི་ཏེ་ཕྱི་ལས་མར་གྱི་ཏེ་གདུགས་དྲ་བ་དྲ་ཕྱེད་ཉི་ཟླ་ནོར་བུའི་གི་ཏོག་དང་བཅས་པ་སྦེ་དེ་ཚུ་ཡང་ཆ་མཉམ་ར་གསེར་ལྗང་དུ་གི་སྦེ་ད་ཨ་ནི་སྦེ་ཡོད་གསུངས་མས། ད་ནང་གཟུངས་ཀྱི་དབང་དུ་བཏང་བ་ཅིན་ཏེ་སངས་རྒྱས་འོད་སྲུང་གི་འཕེལ་གདུང་ཤཱཀྱ་ཐུབ་པའི་གི་འཕེལ་གདུང་གིས་གཙོས་པའི་གི་ད་ང་བཅས་ར་བཀའ་བརྒྱུད་གསེར་ཕྲེང་རིམ་བྱོན་འདི་ཚུ་གི་འཕེལ་གདུང་རིང་བསྲེལ་དབུ་སྐྲ་ན་བཟའ་ཤངས་མཚལ་གསང་ཆབ་ཕྱག་ཕྲེང་ཕྱག་ཕྲེང་དེ་ལས་རྒྱུད་སྡེ་བཞིའི་གི་ལྷ་ཚོགས་རྟེན་ཁམས་སོ་སོ་ལས་བྱུང་བྱུང་མི་གི་ཏེ་རིལ་བུ་རྩ་ཆེན། ཏེ་ཁྱད་པར་དུ་དེ་ནང་གི་རྟེན་གཙོ་བོ་དེ་ཏེ་མི་ཕམ་བསྟན་པའི་ཉི་མའི་གི་དབུ་ཐོད། ཏེ་ཆ་ཚང་ཅིག་ལགས། དབུ་གི་ཐོདཔ། ཏེ་དེ་གུ་ལུ་ཞབས་ཀྱི་ངང་དུ་གི་ཏེ་སྐུ་རུས་གཉིས། དེ་ལས་ཡར་ཞལ་གྱི་སྐུ་གི་ཨ་ནཱ་བ་གི་ཚིགས་འདི་ཚུ། དེ་ལས་གདུང་རྒྱུད་ཧ་ལམ་ཆ་གསུམ་དེ་ཅིག། ཏེ་ཆ་གསུམ་གྱི་ནང་ལས་གསུམ་ཆ་གཅིག་ཏེ་དེ་ནང་ལུ་ཡོད་ཟེར་མས་པ། མཆོད་རྟེན་ནང་ལུ་ཏེ་གདུང་ཐལ་སྤུར། དེ་ལས་ད་ལེ་ཤ་ཅིག། དེ་ལས་ཡབ་བསྟན་པའི་ཉི་མ་ཁོ་རའི་གི་དེ་ལས་ཏེ་སྒོམ་ཐག། དེ་ལས་སྐུ་ཡི་གི་གཟན། སྐུ་ཡི་གི་སྨད་གཡོགས། དེ་ལས་ཞལ་རས་ཞལ་ཆབ་དབུ་ཞྭ། དེ་ལས་ང་བཅས་ར་སྒོམ་གནང་ཕྱག་ཆེན་ཆོས་དྲུག་འདི་ཚུ་གནངམ་ད་གི་ད་ཨང་གི་གཟིམ་ཆ་སྐུ་མཆོད་གདིང་བ་བཞུགས་གདན་འདི་ཚུ་ཆ་ཚང་། ཏེ་དེ་ནང་བཙུགས་པའི་ཁར་ལུ་ལྷག་པར་དུ་ཡེ་ཤེས་སེམས་ཀྱིས་ཚུད་པའི་ཏེ་ད་ག་ཅི་ལོ་ཡབ་བསྟན་པའི་ཉི་མ་ཁོ་ར་ལོངས་སྐུ་གི་ཆ་བྱད་སྦེ་རྡོ་རྗེ་འཆང་ལོངས་སྤྱོད་རྫོགས་པའི་གི་སྐུ་ཁྲུ་གང་སྦེ་བཞེངས། དེ་ལས་ངག་དབང་ཆོས་ཀྱི་རྒྱལ་པོ་གི་སྐུ་འདྲ་ཏེ་ད་ཕྱག་ཁྲིམས་ཕྱག་གནས་མ་ཟད་རབ་གནས། ཏེ་ད་རྗེ་ངག་དབང་ཆོས་ཀྱི་གི་ཁོ་ར་གིས་གནང་གནང་མི་གི་ཁོ་རའི་གི་སྐུ་ཐང་། ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་སྐུ་ཐང་ཁོ་ར་གིས་ཏེ་རབ་གནས་མཛད་མཛདཔ་ཕྱག་གནས་མ། མར་པའི་གི་སྐུ་ར་གིས་བཞེངས་བཞེངས་མི་གི་སྐུ་མར་པ་ཁོ་ར་གིས་ཏེ་རབ་གནས་གནང་གནངམ། ད་འདི་ཚུ་གནམ་མེད་ས་མེད་ཀྱི་རྟེན་ཁྱད་པར་ཅན་མས་ལགས། དེ་བཟུམ་སྦེ་ང་བཅས་ར་རྒྱུད་སྡེ་བཞིའི་གི་གཟུངས་ཆ་མ་ཚང་བ་མེད་པར་ནང་ཁོངས་ནང་གི་ཏེ་མཆོད་རྟེན་གྱི་སྲོག་ཤིང་ཙན་དན་དཀརཔོ། དེ་ལས་སྲོག་ཤིང་བརྟེན་པའི་གི་གཟུངས་འདི་ཚུ་ཆ་མཉམ་གྲངས་གསལ་གྱིས་བྲིས། དེ་ལས་ཏེ་ད་ག་ཅི་ལོ་གཟུངས་ཆེན་སྡེ་ལྔ་བརྒྱ་ཕྲག་ལེ་ཤ་8000གསེར་བྲིས་མ་ཡོད་གསུངས་མས། ཨ་ནི་འདི་ཚུ་ནང་ལུ་ར། ད་ཨ་ནི་སྦེ་རྒྱུད་སྡེ་བཞིའི་གི་གླེགས་བམ་མང་པོ་རྗེ་གོང་མའི་གི་བཀའ་འབུམ་ཁ་འཐོར་ཏེ་ད་གསུང་རབ་བཀའ་བརྒྱུད་ཡན་ལག་མ་གོང་མའི་གི་ད་ང་བཅས་ར་གི་ཏེ་གསུང་རབ་པོ་ཏི་ལེ་ཤ་ཅིག་ཏེ་ནང་མ་མཆོད་རྟེན་གྱི་སེང་ཁྲི་གི་ནང་ཁོངས་ནང་ལུ་གནོད་སྦྱིན་འཁོར་ལོ་ད་ཨ་ནི་འདི་ཚུ་མ་ཚང་བ་མེད་པར་སྦེ་འབྲུ་སྣ་ཚོགས་བཀྲ་ཤིས་ཀྱི་རྫས་ལེ་ཤ་གིས་གཏམས། ཏེ་བདེ་བར་གཤེགས་པའི་གི་མཆོད་རྟེན་འདི་གཞན་དང་མ་འདྲ་གི་བྱིན་རླབས་ཀྱིས་གཟི་འོད་འབད་བ་སྦེ་ཏེ་ད་བདུད་འདུལ་བྱང་ཆུབ་ཀྱི་མཆོད་རྟེན་ཟེར་མི་འདི་བཞེངས་ཏེ་གི་སྦེ་དེ་བཞིན་གཤེགས་པ་ཤཱཀྱ་ཐུབ་པ་གིས་བདུད་བཏུལ་གྱི་མངོན་པར་བྱང་ཆུབ་མཆོད་རྟེན་མཚོན་པའི་གི་ད་དེ་ཚུ་ཏེ་བཞེངས་ཏེ་གི་སྦེ་ཏེ་མ་བཏུབ་བཏུབ་སྦེ་ཏེ་ལེགས་པར་གྲུབ། ད་ཨ་ནི་སྦེ་འབད་འབད་འབད་ད་དེ་ལས་མཆོད་རྟེན་འདི་ཚུ་ཏེ་ད་གྲུབ་ད་ཅིག་ཁར་ལུ་ད་ང་བཅས་ར་ཕར་ཕྱི་ཁ་གི་ཏེ་གཙུག་ལག་ཁང་གི་རྟེན་འདི་ཚུ་བཞེངས་མི་སྐབས་ལུ་ཏེ་ད་དེ་ནང་ལུ་ལྕགས་རི་རྡོ་རྗེ་གདན་གྱི་ས་ཆ་འདི་ད་ལུང་བསྟན་འདི་ད་ཞུ་དོ་བཟུམ་སྦེ་སྨོ། ཨོ་རྒྱན་གུ་རུ་རིན་པོ་ཆེ་དང་ད་ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་དང་འཁྲིལ། དེ་ནང་ལུ་ས་གཞི་བཟུང་བ། གཉིས་པ་ས་གི་སྟ་གོན་གྱི་རིམ་པ། གསུམ་པ་ལྷ་ལུ་དབང་བསྐུར་བ། ད་ཨ་ནི་འདི་ཚུ་ཆ་མཉམ་རིམ་པ་བཞིན་དུ་འབད། ད་ཨ་ནི་ལས་འབད་དེ་ཕྱིའི་གཙུག་ལག་ཁང་ཡང་གྲུབ། ཏེ་ནང་ཁོངས་ནང་གི་དངུལ་འབུམ་མཆོད་རྟེན་འདི་ཚུ་ཡང་ཆ་ཚང་གྲུབ་འབད་འབད། དེ་ལས་ཏེ་ད་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ད་ཨ་ནི་རབ་གནས་མཛད་པའི་གི་སྐབས་ལུ་ཏེ་ང་བཅས་ར་མཁས་གྲུབ་ལྷ་དབང་བློ་གྲོས་ཡོད་པའི་གི་ལོ་རྒྱུས་མིན་ནུག། ཏེ་ཨིན་རུང་ཏེ་རོགས་རྣམ་ཐར་ལ་ལུ་ཅིག་ནང་ལུ་ཏེ་རབ་གནས་འདི་ཏེ་མཁས་གྲུབ་ལྷ་དབང་བློ་གྲོས་དེ་སྒང་ལས་བོད་ལུ་ནང་ལུ་གདན་འདྲེན་ཞུ། དེ་ལས་ཏེ་ད་ཨ་ནི་རབ་གནས་འདི་ཚུ་དཔལ་འཁོར་ལོ་སྡོམ་པ་ལྷ་13གྱི་སྒོ་ལས་སྦེ་ཏེ་རབ་གནས་ཉིནམ་གསུམ་གྱི་བར་དུ་ལུ་ ཏེ་སྨོ་ཤིག། དང་པོ་སྟ་གོན་དེ་ལས་དངོས་གཞི་དེ་ལས་ད་མཐའ་རྟེན་སྦྱིན་སྲེག་དང་བཅས་པ་སྦེ་ཏེ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་དང་ཏེ་ཡོངས་འཛིན་ལྷ་དབང་བློ་གྲོས་རྣམ་པ་གཉིས་ཀྱིས་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་མ་བཏུབ་བཏུབ་སྦེ་འབད་དེ་ནང་ལུ་ཏེ་ང་བཅས་ར་དཀྱིལ་ཚོགས་ཏེ་ལྷོ་ལྗོངས་འདི་ནང་ཡོད་པའི་གི་ཏེ་གྲྭ་བུ་སློབ་སྦྱིན་བདག་འདི་ཚུ་ཆ་མཉམ་ཏེ་དེ་ལས་ཡར་བཅར། དེ་ལས་ཏེ་ང་བཅས་ར་རབ་གནས་དགའ་སྟོན་གྱི་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་ཏེ་ཕར་རྒྱུད་ཀྱི་གཞུང་ནང་ལས་ཏེ་གསུངས་དོ་བཟུམ་སྦེ་ར་ཏེ་ད་བདེ་མཆོག་སྡོམ་འབྱུང་གི་རྒྱུད་འདི་ཚུ་ནང་ལུ་གསུངས་དོ་བཟུམ་སྦེ་མཛད་ཡི་ལོ་རྒྱུས་མས་ལགས།